འོ་ལགས་སོ། ད་ད་རིས་རང་ཟླ་དང་པའི་ཚེས་1་སངས་རྒྱས་བཅོམ་ལྡན་འདས་ཀྱི་ཆོ་འཕྲུལ་སྟོན་པའི་དུས་ཆེན་གྱི་དུས་བཟང་འགོ་བཙུགསཔ་དང་འབྲེལ་ཏེ་གི་སྦེ་ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་ལོ་གསར་གྱི་བཀྲ་ཤིས་བདེ་ལེགས་ཟེར་ཞུ་ནི་དང་གཅིག་ཁར་ལུ་ད་ང་བཅས་ན་ཧིང་ལས་མདོ་སྡེ་མཛངས་བླུན་གྱི་ཆོས་བཤད་ཞུ་འགོ་བཙུགས་ཞུ་མི་འདི་སྤྱིར་བཏང་གི་མཇུག་བསྡུ་སྟེ་འབད་ས་ཅིག་རུང་ཏེ་ཆོ་འཕྲུལ་སྟོན་པའི་དུས་ཆེན་སྟོན་པ་དྲུག་བཏུལ་ཡི་གི་སྡེ་ཚན་འདི་མདང་ཞག་འདི་ནང་ང་གིས་ཧེ་མ་བཏང་ཚརཝ་འབད་ནི་ཚར་གཅིག་བཞག་ད་སྦེ་ན་ཧིང་ད་བཏང་མི་ནང་ཡང་བཏང་ཡི། ད་ར་ཨིན་དེ་ར་འབད་ས་ཅིག་རུང་ཁྱེད་ར་མཆེད་གྲོགས་ཚུ་གི་ཁ་ཐུག་ལས་ད་ནཱ་སྡེབ་གཅིག་སྦེ་མེ་སྒྲོམ་སངས་རྒྱས་ཀྱི་ཁ་ཐུག་ལས་ད་ཨ་ནི་སྦེ་ཏེ་བཟོ་མི་འདི་ནང་ལུ་བཙུགས་དགོ་པས་གསུངམ་ལུ་བརྟེན་ཏེ་ད་རེས་དུས་བཟང་ཡང་ཨིན་པས། ད་ཁོ་རའི་གི་གསུངས་པའི་གི་དུས་དེ་ཆོ་འཕྲུལ་སྟོན་པའི་གི་དུས་དེ་ད་རེས་ཨིན་པས། ད་ཨ་ནི་དང་འབྲེལ་ཏེ་གི་སྦེ་ནཱ་ལས་ག་ཞུ་ཚུགས་ཚུགསཔ་ཅིག་ཞུ་ནི་གི་རྩིས་རྐྱབ་དོ། ག་ར་གིས་སྙན་ལེགས་ཤོམ་སྦེ་གསན། ཐུགས་ལུ་ལེགས་ཤོམ་སྦེ་བཞག། ད་རེས་ཀྱི་ལོ་གསར་གྱི་བཀྲ་ཤིས་བདེ་ལེགས་དེ་གཞན་དང་མ་འདྲཝ་ཅིག་སྦེ་ཕུལ་ནི་འགོ་བཙུགསཔ་ད་ལུ་ཁྱེད་ར་ཆ་ཁྱབ་ཀྱི་ཁ་ཐུག་ལས་ཐུགས་རྗེ་དེ་སྦེ་ར་གནང་། ཐུགས་སྨོན་དེ་སྦེ་ར་གནང་། ཉམས་སུ་དེ་སྦེ་ར་ལེན། གཙོ་བོ་ངོ་མ་འདི་ར་སྟོན་པ་བཅོམ་ལྡན་འདས་ལྟ་བུའི་གི་ཐུགས་བསྐྱེད་བཟང་པོ་འདི་གི་བྱིན་རླབས་འདི་གིས་ང་བཅས་ཀྱི་རྒྱུད་ལུ་ཡང་དེ་ལས་བསམ་པ་བཟང་པོ་འདི་སྐྱེས་ཏེ་གི་སྦེ་བདག་གཞན་མཉམ་པའི་བྱང་ཆུབ་ཀྱི་སེམས། བདག་གཞན་བརྗེ་བའི་བྱང་ཆུབ་ཀྱི་སེམས། བདག་བས་གཞན་གཅེས་ཀྱི་བྱང་ཆུབ་ཀྱི་སེམས། དེ་བཞིན་དུ་དོན་དམ་བྱང་ཆུབ་ཀྱི་སེམས་ལུ་བརྟེན་ཏེ་གི་སྦེ་ང་བཅས་ཆ་ཁྱབ་ཀྱི་ས་བཅུ་ལམ་ལྔ་ཡི་སྤངས་རྟོགས་ཡོངས་སུ་རྫོགས་ཏེ་སྟོན་པ་བཅོམ་ལྡན་འདས་ལྟ་བུ་མངོན་པར་རྫོགས་པར་སངས་རྒྱས་ཏེ་མ་རུངས་པའི་བདུད་སྡེའི་ཚོགས་ལུ་ད་ཞི་བའི་མ་དུལ་གྱི་སེམས་ཅན་འདི་དག་ཐམས་ཅད་ལུ་རྣམ་པ་སྣ་ཚོགས་ཀྱི་ཕྲིན་ལས་ཀྱི་སྒོ་ནས་འདུལ་བ་འདི་ང་བཅས་ར་ཚུ་གིས་དུས་ནམ་ཅིག་ཚེ་ནང་ལུ་འབད་ཚུགསཔ་ཅིག་འོང་བཅུག་ཟེར་གྱི་སྨོན་ལམ་འདི་བཏབ་གནང་བ་ཅིན་སྨོན་ལམ་འདི་ཡང་ནས་ཡང་དུ་བཏབ་ད་ཐོབ་པའི་གི་དུས་ཚོད་ཅིག་ཡོད་ཟེར། ད་སྔོན་གྱི་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱིས་དེ་ལས་ང་བཅས་ར་སྨོན་ལམ་གཙོ་བོ་བཏོན་གསུངས་མི་གི་དཔེར་ན་བཟང་པོ་སྤྱོད་པའི་སྨོན་ལམ་ལྟ་བུ་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་སྨོན་ལམ་འབུམ་ཕྲག་བཅུ་གཅིག་ཏུ་བསྡུས་ཏེ་གི་སྦེ་གསུངས་བཞག་པའི་རྒྱུ་མཚན་དེ་དེ་ཨིན་མས། ད་ག་ར་གིས་ཁ་ཡེངས་མིག་ཡེངས་ཏེ་ཡར་ག་ཅི་འབད་དོ་ལོ་མར་ག་ཅི་འབད་དོ་ལོ་ཟེར་ཡར་གྱི་གྲལ་བཞུགས་གཟི་བརྗིད་སྟོན། མར་གྱི་གྲལ་བཞུགས་བཟོ་ལྟ་མ་འདྲཝ་སྦེ་ཕར་གྱི་གྲལ་ལུ་ཆོ་འཕྲུལ་མ་འདྲཝ་བཀལ། ཨ་ནི་རྐྱངམ་གཅིག་ཆོས་འབད་འབད་ཆོས་རྣམ་ཅོ་ཁར་ཉན་སེམས་ཁར་བསྐྱེད་ཉམས་སུ་ལེན་ནི་འདི་གནམ་མེད་ས་མེད་ར་ཁུངས་མེདཔ་བཟུམ། ཨ་ནི་སྦེ་ཐུགས་རྗེ་གནང་མ་ད་པ་ཞིནམ་ད་ཆོས་ལེགས་ཤོམ་སྦེ་གསན། ཐུགས་བསྐྱེད་རྣམ་པར་དག་པའི་གི་ཐོག་ལས་ཡུན་མ་རིངམ་པར་སངས་རྒྱས་ཀྱི་གོ་འཕང་ཐོབ་ཚུགས་པའི་གི་འདུན་པ་འདི་གཏད་དེ་གི་སྦེ་ཕྱག་ལཱ་གནང་བ་ཅིན་ཏེ་ཕན་ཐོགས་སྦོམ་ར་འོང་ཟེར་ཞུ་ལོ། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་ཀུན་སྐྱོབ་མཛོད་བརྙེས་པའི། ཞབས་ལ་ཚངས་དབང་གཙུག་གི་ནོར་བུས་འདུད། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་ལུང་མ་གྱུར་པ་གང་སུ། དེ་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། འདི་ལྟར་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཚེ་རབས་སྔ་མ་རྣམས་སུ་རང་གི་ཕ་མ་མ་གྱུར་པ་གཅིག་ཀྱང་མེད། ཕ་མ་གྱུར་པའི་དུས་སུ་ད་ལྟ་ཡི་ལུས་འདི་གིས་སྦེ་ཕ་མ་བཞིན་དུ་ཟས་ཀྱི་ཕུད་བྱིན་གོས་ཀྱི་རྩེས་གཡོགས་དྲིན་ཆེན་པོས་བསྐྱངས་པ་ཤ་སྟག་ཨིན། མ་རྒན་སེམས་ཅན་དེ་དག་ཐམས་ཅད་འདོད་པ་བདེ་བ་འདོད་ཀྱང་བདེ་བའི་རྒྱུ་དགེ་བ་བཅུ་ལ་སོགས་པ་སྒྲུབ་མི་ཤེས། སྡུག་བསྔལ་མི་འདོད་ཀྱང་སྡུག་བསྔལ་གྱི་རྒྱུ་མི་དགེ་བ་བཅུ་ལ་སོགས་པ་སྤང་མི་ཤེས་པ་ཞེ་འདོད་དང་ལག་ལེན་ཕྱིན་ཅི་ལོག་ཏུ་སོང་ནས་ལོང་བ་སྒོར་མོ་ཐང་དཀྱིལ་དུ་འཁྱམས་པ་ལྟ་བུའི་མ་རྒན་སེམས་ཅན་དེ་དག་ཐམས་ཅད་སྙིང་རེ་རྗེ། རང་ཅག་རྣམས་ཀྱིས་ད་རེས་དལ་འབྱོར་གྱི་ལུས་རྟེན་འདི་ཡི་སྟེང་ནས་དམ་པའི་ཆོས་ལ་ཐོས་བསམ་རྣམ་པར་སྒོམ་གསུམ་རྣམ་པར་དག་པ་ཞིག་བསྒྲུབས་ཏེ་མ་རྒན་སེམས་ཅན་དེ་དག་ཐམས་ཅད་རྣམ་གྲོལ་གཏན་གྱི་བདེ་བ་དམ་པ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་ས་ལ་ཅི་ནས་ཀྱང་འགོད་པར་བྱ་སྙམ་པའི་བྱང་ཆུབ་མཆོག་ཏུ་ཐུགས་བསྐྱེད་པ་སྔོན་དུ་འགྲོ་བ་དང་བཅས་པའི་སྒོ་ནས་གསན་པར་ཞུ། དེ་ལ་གང་ཞིག་གསན་པར་བྱ། གསན་བྱ་ཆོས་ཀྱི་རིམ་པ་དེ་ཡང་མདོ་སྡེ་མཛངས་བླུན་གྱི་ནང་ལས་ལེའུ་13པ་སྟོན་པ་དྲུག་བཏུལ་བའི་ལེའུ་ཟེར་མི་འདི་ཞུ་ནི། ད་དེ་ཡང་འདི་སྐད་བདག་གིས་ཐོས་པ་དུས་གཅིག་ན་ཟེར་མི་འདི་ཁ་ལས་མར་ད་འགོ་བཙུགས་ཏེ་གི་སྦེ་འགྱོཝ་ཨིན་མས། ད་དེ་འབདཝ་ད་ང་བཅས་རྫོང་ཁ་གི་ཐོག་ལུ་ཞུ་ནི་འདི་གིས་དེ་ལས་ད་ཆོས་སྐད་འདི་ཆ་ཚང་ལྷག་རུང་མ་ལྷག་རུང་དོན་ངོ་མ་འདི་རྫོང་ཁའི་ཐོག་སྤྲོད་དགོ་པའི་སྒང་ལས་ད་ཡིབ་ཕྱེད་ཕྱེད་ལྷག་སྟེ་ཚུད་དགོ་ནི་ཅིག་ར་ཨིན་མས་པ། དོན་ངོ་མ་ལུ་ཡང་ད་བཅོམ་ལྡན་འདས་རྒྱལ་པོའི་ཁབ་ཀྱི་ཡུལ་མི་ཚལ་ནང་ལུ་དགེ་སློང་གི་དགེ་འདུན་ཆེན་པོ་བརྒྱ་ཕྲག་ཕྱེད་དང་13དང་ཐབས་ཅིག་ལུ་བཞུགས་པའི་གི་སྐབས་ལུ་ཨིན་མས། དེའི་ཚེ་ན་དེ་ནང་གི་རྒྱལཔོ་འདི་རྒྱལ་པོ་གཟུགས་ཅན་སྙིང་པོ་ཟེར་མི་འདི་ཨིན་མས། རྒྱལ་པོ་གཟུགས་ཅན་སྙིང་པོ་འདི་དེ་ལས་སངས་རྒྱས་ཀྱི་སྐུ་མདུན་ལས་ཆོས་ཞུ་སྟེ་ར་བཞུགས་མི་ཅིག། ད་སངས་རྒྱས་ཀྱི་སློབ་མ་གཙོ་བོ་ཅིག་ཨིནམ་ལུ་བརྟེན་ཏེ་གི་སྦེ་དེ་ལས་དེ་ར་རྒྱལ་པོ་གཟུགས་ཅན་སྙིང་པོ་འབྲས་བུ་དང་པོ་རྒྱུན་དུ་ཞུགས་པའི་འབྲས་བུ་ཐོབ་ཆི་ནུག། འཕགས་པའི་ཡོན་ཏན་རྒྱུད་ལུ་སྐྱེས་ཚར་ནུག། ཏེ་དེ་ལུ་བརྟེན་ཏེ་གི་སྦེ་ཐུགས་ལུ་ཡང་སྔར་དང་མ་འདྲ་བའི་གི་དད་པ་འཕེལ། སྔར་དང་མ་འདྲ་བའི་གི་ཆོས་ལུ་ཡིད་ཆེས་སྐྱེས། ད་ཨ་ནི་བཟུམ་སྦེ་གསུང་སྦེ་འབད་ནི་འདི་གིས་ལྷག་པར་དུ་དེ་ལས་སངས་རྒྱས་ལུ་བསྙེན་བཀུར་ཞབས་ཏོག་ཞུ་ནི་འདི་ཚུ་གི་སེམས་འདི་ཧེ་མ་བ་ལྷག་སྦེ་འགྱོཝ་ཨིན་མས། ཏེ་གཙོ་བོ་འདི་ང་བཅས་དེ་ལས་ལེགས་ཤོམ་འདི་འབད་དགོ་པ་ཅིན་རྒྱུད་ལུ་ཡོན་ཏན་ཁྱད་པར་ཅན་ཅིག་སྐྱེ་ར་སྐྱེ་དགོ་པ། དེ་ལས་ཏེ་རང་གི་རྒྱུད་ལུ་ཡོན་ཏན་ཁྱད་པར་ཅན་ཅིག་དེ་དགོ་མི་ག་ལས་ཏེ་ཕར་ལུ་མར་ལུ་ལེགས་ཤོམ་འབད་ནི་འདི་རང་བཞིན་གྱིས་ར་འོངམ་ཨིན་པས། ད་དེའི་སྐབས་ལུ་དེ་ལས་ཏེ་དགེ་སློང་གི་དགེ་འདུན་དང་བཅས་པ་ཐམས་ཅད་མཆོད་པའི་ཡོ་བྱད་རྣམ་པ་བཞི་དུས་རྟག་ཏུ་ཕུལ་ཏེ་གི་སྦེ་སྐྱེ་བོ་གཞན་དང་གཞན་ཁོ་རའི་གི་ཏེ་དེ་ལས་འབངས་མི་སེར་འདི་ཚུ་ལུ་འབད་ས་ཅི་རུང་ཏེ་དེ་ལས་རྒྱལ་པོ་འབད་དགོ་པའི་བསྐུལ་མ་འདི་ཚུ་གནང་སྟེ་གི་སྦེ་ག་ར་གིས་རྒྱལ་པོ་ལུ་སྤྲོ་བ་ཡོད་པས་ཟེརཝ་ཨིན་མས། ད་དེའི་སྐབས་ལུ་ད་དེ་ལས་ང་བཅས་ར་རྒྱ་གར་གྱི་ཡུལ་ནང་གཙོ་བོ་འདི་དེ་ལས་རྒྱལ་པོའི་ཁབ་ལ་སོགས་པའི་ཉེ་འཁོར་ནང་ལུ་མུ་སྟེགས་ཀྱི་སྟོན་པ་དྲུག་ཡོདཔ་ཨིན་མས། སངས་རྒྱས་སངས་མ་རྒྱས་པའི་ཧེ་མ་ལས་ཁོང་བྱོན་ཏེ་གི་སྦེ་འདུག་པ། དེ་རུ་ཏེ་ཨིན་དེ་ར་འབད་ས་ཅི་རུང་ཁོང་གི་ལྟ་བ་འདི་དེ་ལས་ད་དེ་ལས་ལྟ་བ་བདག་ཏུ་ལྟ་བ། ད་དེ་ལས་འཇིག་རྟེན་གྱི་བྱེད་པ་པོ་ཡོད་པར་ལྟ་བ་ལ་སོགས་པ་ཏེ་ལྟ་བ་ངན་པ་ཨིན་པས། ཏེ་དེ་གིས་འབད་ཞིནམ་ལས་ཁོང་གིས་ཁོང་ར་དང་འབྲེལ་བ་འཐབ་ཚེ་ཅིག་ལུ་ཡང་དེ་ལས་ཨ་ནི་ལྟ་བ་ངན་པ་གི་ལམ་འདི་སྟོན་ཏེ་གི་སྦེ་འགྲོ་བ་སེམས་ཅན་མང་རབས་ཅིག་དེ་ལས་ཁོང་གི་ལམ་ཆེ་ཆུང་སྟོན་ནི་འདི་གིས་ཏེ་སེམས་རྣམ་པར་དག་པ་འདི་གི་ཐོག་ལུ་ངན་པ་འདི་གིས་ལྷད་ཞུགས་ཏེ་གི་སྦེ་ཡོད་པས་ཟེརཝ་མས། ཏེ་ཨིན་དེ་ར་འབད་ས་ཅི་རུང་དེ་མ་ཤེས་པར་ཞིནམ་ལས་ང་བཅས་ར་ཁོང་གིས་ལོག་པར་སྟོན་མི་འདི་ལོག་པར་སྟོནམ་ཨིནམ་མ་ཤེས་པར་དེའི་རྗེས་སུ་འབྲང་སྟེ་གི་སྦེ་སྡོད་མི་ལེ་ཤ་ར་ཡོད་པས་ཟེརཝ་ཨིན་པས། ད་དེ་གིས་མ་ཚད་པའི་གི་རྒྱལ་པོ་གཟུགས་ཅན་སྙིང་པོའི་གི་ནུ་གཅུང་ཅིག་ཡོདཔ་ཨིན་པས། དེ་ལས་ཏེ་ཁོ་ཡང་ཏེ་དེ་ལས་རྒྱལ་པོ་གཟུགས་ཅན་སྙིང་པོ་སངས་རྒྱས་ཀྱི་ཆོས་ལུ་ཡིད་ཆེས་ཏེ་གི་སྦེ་སངས་རྒྱས་ལུ་དད་པ་སྐྱེ་མི་ཅིག་ཨིན་ས་ཅི་རུང་ནུ་གཅུང་འདི་གིས་མུ་སྟེགས་ཀྱི་སྟོན་པ་དྲུག་ལུ་ཡིད་ཆེས་ཏེ་གི་སྦེ་ད་ཁོང་གིས་ད་ཆོས་འདི་ཚུ་ཞུ་ཉམས་སུ་ལེན་ལྟ་བ་ངན་པ་ལུ་ཞེན་ཏེ་གི་སྦེ་ད་དེ་ལས་སྡོད་མི་ཅིག་ཨིན་ཟེརཝ་མས། ཁོ་རའི་གི་རྒྱུ་ནོར་ལོངས་སྤྱོད་ཡོད་ཚད་ཅིག་སྦེ་དེ་ལས་མུ་སྟེགས་ཀྱི་སྟོན་པ་འཁོར་དང་བཅས་པ་དེ་ཚུ་ལུ་ཕུལ་ཏེ་གི་སྦེ་ད་དེ་ལས་སངས་རྒྱས་བཅོམ་ལྡན་འདས་འཇིག་རྟེན་གྱི་ཁམས་ན་མུན་པའི་ནང་དུ་ཉི་མ་ཤར་བ་ལྟ་བུ་སྦེ་བཞུགས། ཤེས་རབ་ཀྱིས་ད་དེ་ལས་སེམས་ཅན་ཐམས་ཅད་ཀྱི་བློ་ཡི་མུན་པ་སེལ་བའི་ནུས་པ་དང་ལྡན་པ། ཉི་མ་ལྷམ་མེར་ལྷན་ནེར་ཤར་བ་ལྟ་བུ་ཅིག་ཡོད་དེ་འབད་ས་ཅི་རུང་ཁོ་ལུ་མོས་པའི་གི་སེམས་ཟེར་མི་འདི་སངས་རྒྱས་ལུ་མ་གཞི་ར་སྐྱེ་མ་བཏུབ་ཟེརཝ་ཨིན་པས། ཏེ་ཕོ་རྒནམ་རྒྱལ་པོ་གཟུགས་ཅན་སྙིང་པོ་འདི་ནུ་གཅུང་འདི་ལུ་གནམ་མེད་ས་མེད་ཀྱི་བརྩེ་བ་ཆེ་ཏོག་ཏོ་དང་གནམ་མེད་ས་མེད་ཀྱི་བྱམས་ཏོག་ཏོ་ཅིག་སྦེ་གཟིགས་དགོ་མི་ཅིག་ཨིན་མས། ཏེ་དེ་ལས་ཐབས་ཤེས་རྣམ་པ་སྣ་ཚོགས་སྟོན་ཏེ་གི་སྦེ་ཏེ་ནུ་གཅུང་འདི་ལུ་ཏེ་སངས་རྒྱས་ལུ་བསྙེན་བཀུར་ཕུལ་ཞབས་ཏོག་ཞུ། ཆོས་ཀྱི་ངན་པའི་ལྟ་བ་ལུ་མ་ཞེན་པ་ལུ་སངས་རྒྱས་ལུ་ཏེ་དེ་ལས་གུས་བཀུར་འབད་བ་ཅིན་ཁྱོད་ར་ལུ་ཆོས་ལེགས་ཤོམ་ཐོབ་སྟེ་གི་སྦེ་གནམ་མེད་ས་མེད་ཕན་ཐོགས་འོང་ཟེར་ཡང་ཡང་བསྐུལ་མ་མཛད་ས་ཅི་རུང་ང་ར་ལུ་དེ་ལས་བླ་མ་མེད། སྟོན་པ་མེད་པས་མེན། ང་ར་ལུ་ཡང་སྟོན་པ་ཡོད། ང་རའི་གི་མུ་སྟེགས་ཀྱི་སྟོན་པ་ཚུ་ཡོད། དགེ་སྦྱོང་གཽ་ཏ་མ་ལུ་བསྙེན་བཀུར་འབད་དགོ་པའི་གི་དོན་དག་ག་ནི་མེད་ཟེར་ད་ཨ་ནི་སྦེ་ཉན་མི་བཏུབ་པར་སྡོད་དོ་ཨིན་མས། ཨིན་ཏེ་ར་འབད་ས་ཅི་རུང་ཏེ་ནུ་གཅུང་འདི་གིས་རྒྱལ་པོ་ལུ་ཞུཝ་ཨིན་མས། ཏེ་ཁྱོད་རྒྱལཔོ་ཨིན་མས། ལུང་མི་གི་རྒྱལཔོ་ཨིན་མས། ཏེ་དེ་ལས་ཁྱོད་ཀྱིས་བཀའ་བཅག་པ་འགལ་མི་བཏུབ་པས། ཏེ་ད་དེ་སྦེ་ཨིན་པ་ཅིན་ད་ངེའི་ཁྱིམ་ནང་ལུ་ཁོང་ཆ་ཁྱབ་མུ་སྟེགས་ཀྱི་སྟོན་པ་དང་ དགེ་སྦྱོང་གཽ་ཏ་མ་འཁོར་དང་བཅས་པ་དགེ་སྦྱོང་གཽ་ཏ་མ་ཟེར་མི་འདི་སངས་རྒྱས་ལུ་ཞུཝ་ཨིན། ཁོང་ཆ་ཁྱབ་ལུ་དེ་ལས་ང་གིས་གསོལཝ་ཅིག་དྲང་ནི་ཨིན། ཏེ་ང་གིས་མ་ཞུ་བར་ཁོང་ར་རང་བཞིན་གྱིས་བྱོན་པ་ཅིན་ང་དྲང་ནི། ང་ཞུ་བ་འདི་བཏང་མི་ཚུགས་ཟེར་དེ་ལས་དེ་སྦེ་སླབ་སླབ་ཨིན་མས་ཏེ། ད་དེ་ལས་ཁོ་གིས་སངས་རྒྱས་མུ་སྟེགས་ཀྱི་སྟོན་པ་དེ་ཚུ་ཆ་ཁྱབ་ལུ་དེ་ལས་གསོལཝ་དྲང་ནི་གི་གྲ་སྒྲིག་དེ་ཚུ་ཀྲིག་ཀྲི་རྐྱབ། ཏེ་མུ་སྟེགས་ཀྱི་སྟོན་པ་དྲུག་འདི་ཁོ་རའི་གི་བླམ་འབད་ནི་དེ་གིས་ཞུ་བ་བཏང་། ཏེ་ཨ་ནི་ཞུ་བ་བཏངམ་ཅིག་ཁོང་ཆ་ཁྱབ་ཀྱིས་བྱོན་སྦེ་ཏེ་དེ་ལས་ཡར་གྱལ་གུ་ལུ་མར་རིམ་པ་བཞིན་དུ་བཞུགས་བཞུགསཔ་ཨིན་མས། སངས་རྒྱས་དང་འཁོར་འཕགས་པའི་དགེ་འདུན་དང་བཅས་པ་ཐམས་ཅད་ཏེ་དེ་ལས་བྱོན་ནི་མི་ཤེས་ལས། ད་དེ་ལས་རྒྱལ་པོ་གིས་དེ་ལས་ཕར་ནུ་གཅུང་འདི་འབད་སར་སོང་སྟེ་གི་སྦེ་གསུངམ་ཨིན་མས། ཝའི་སངས་རྒྱས་སྤྱན་དྲངས་ཅིག་ཟེར་སླབ་ད་ཏེ་ཁོ་གིས་སླབ་ཨིན་མས། ཏེ་ང་གིས་ནཱ་ཀྲིག་ཀྲི་སྦེ་བཟོ་ཚར་ཡི། ཏེ་ནཱ་གསོལཝ་བཞེས་རནམ་མས། ཏེ་གསོལཝ་བཞེས་རནམ་ད་ཁོང་ར་ཀྲིག་ཀྲི་སྦེ་བྱོན་དགོཔ་མེན་ན་ཟེར་བ་ད། ཏེ་རྒྱལ་པོ་གིས་གསུངམ་ཨིན་མས། ད་ཁྱོད་ཀྱིས་སྤྱན་འདྲེན་པ་ལུ་འགྱོ་མ་ཁོམ་སྟེ་འབད་ས་ཅིག་རུང་མི་ཅིག་ད་གསོལཝ་བཞེས་རན་ཡི་བྱོན་གནང་ཟེར་ཞུ་བ་བཏང་ཟེར་གསུངས། ད་མི་ཅིག་དེ་ལས་བཏང་སྟེ་གི་སྦེ་ཏེ་དེ་ལས་སངས་རྒྱས་ལུ་དགོངས་སྐོར་ཞུཝ་ཨིན་མས། ད་དེ་ལས་ཏེ་སངས་རྒྱས་འཁོར་དང་བཅས་པ་དགེ་འདུན་དང་བཅས་པ་བྱོན་ཏེ་གི་སྦེ་ཡར་གྱལ་ཁ་ལུ་ཏེ་དེ་རིམ་པ་བཞིན་དུ་བཞུགསཔ་ད་ལུ་ཏེ་དེ་ལས་ཧེ་མ་མུ་སྟེགས་ཀྱི་སྟོན་པ་དྲུག་གྱལ་གུ་ལུ་སྡོད་ཡོད་མི་ཚུ་མ་ཚོར་བར་དེ་ལས་ཁོང་མར་གྱལ་མཇུག་ལུ་ལྷོད་སོང་ནུག། དེ་ལས་ད་དེ་ལས་མུ་སྟེགས་ཀྱི་སྟོན་པ་དྲུག་ངོ་ཚ་སྐེམ་སྟེ་གི་སྦེ་འབད་ཞིནམ་ཏེ་མར་ལས་ལོང་སྟེ་གི་སྦེ་ཡར་གྱལ་གུ་ལུ་སྡོད་པར་སོང་ནུག། ད་རུང་ཡར་སྡོད་ཡར་ཙི་ཙི་ལས་ལྟ་ཡི་ག་ད་རུང་གྱལ་མཇུག་ལྷོད་སོང་ནུག་ཟེར་ཨིན་མས། ཚར་གསུམ་ཨ་ནི་བཟུམ་སྦེ་ར་འབད་ས་ཅིག་རུང་ཏེ་གྱལ་མཇུག་ལུ་ལྷོད་སྡོད། ཏེ་རྩ་ལས་ར་གྱལ་གུ་ལུ་སྡོད་པའི་གི་མཐུ་དང་ནུས་པ་རྩ་ལས་ར་མེད་པར་དེ་ལས་ཏེ་ངོ་ཚ་བཞིན་དུ་སྐེམ་བཞིན་དུ་གྱལ་གྱི་མཐའ་མ་ལུ་སྡོད་ཅི་ཟེརཝ་ཨིན་མས། ད་དེ་ལས་ཡོན་བདག་གིས་དེ་ལས་དང་པ་རང་བྱས་པ་ཅིན་ཏེ་ཆུ་བཞེས་ནི་ཕྱག་བསིལ་ནི་ཆུ་དྲང་དགོ་པས་པ། དེ་ལས་ཏེ་ཆུ་གིས་ལྷོད་པ་དེ་གིས་སྦེ་དེ་ལས་སྟོན་པ་འཁོར་དང་བཅས་པ་གྱལ་གུ་ལུ་བཞུགས་ནི་དེ་གིས་ཡར་ལས་མར་དྲང་པར་སོངམ་ད་སྟོན་པ་གིས་ཏེ་ཨའོ་ད་ཁྱོད་རའི་གི་སྟོན་པ་ལུ་ཧེ་མ་དྲངས་ཤིག་ཟེར་དེ་ལས་ཏེ་ཆུ་གིས་ཞབས་ཀྱིས་འབག་སྟེ་གི་སྦེ་དེ་ལས་མུ་སྟེགས་ཀྱི་སྟོན་པ་དྲུག་ལུ་དྲང་པར་སོངམ་ད་ལུ་ཏེ་ཆུ་ཡི་ཞབས་ཀྱི་གི་ཁ་ཏེ་དེ་ལས་བཀག་སྟེ་ཆུ་མར་ཐོན་མ་བཏུབ་པས། དེ་ལས་ག་དེ་སྦེ་རྐྱབ་རུང་ཐོན་མ་བཏུབ་པས། ཏེ་དེ་ལས་ཁོང་ཆ་ཁྱབ་ཡར་སངས་རྒྱས་ལུ་དྲངས་ཟེར་དེ་ལས་ཨ་ནི་སྦེ་ང་བཅས་འབད་བ་ཅིན་ཏེ་ལོ་རྒྱུས་ཅིག་ཨ་ནི་སྦེ་དེ་ལས་སླབ་ད་ལུ་ད་དེ་ལས་སངས་རྒྱས་ལུ་དྲངས་པའི་སྐབས་ལས་ཆུ་ཡང་རང་བཞིན་གྱིས་བཀག་ཆ་ག་ནི་མེད་པར་བྱོན་ཡི་ཟེརཝ་ཨིན་པས། དེ་ལས་ད་དེ་ལས་སྦྱིན་བདག་གིས་ང་བཅས་བསོད་སྙོམས་གསོལཝ་འདི་ཚུ་དྲང་རནམ་ད་སྦྱིན་བདག་གིས་ལག་པར་བཤེད་སྨོན་ལམ་བཏབ། ད་ཡར་ལས་མར་དེ་ལས་ཏེ་དེ་ནང་བྱོན་མི་ཆ་ཁྱབ་ཀྱིས་ཏེ་སྨོན་ལམ་གྱི་ཚིག་འདི་ཚུ་གསུངས་སྦེ་འབད་བའི་གི་ལུགས་སྲོལ་འདུག་པ། ཏེ་དེ་ལས་ད་ཨ་ནི་དེ་ལས་ད་སྨོན་ལམ་བཏབ་དགོ་པས་ཟེར་དེ་ལས་ཞུཝ་ད་ལུ་ཏེ་སངས་རྒྱས་ཀྱིས་དེ་ལས་གསུངམ་ཨིན་མས། ཧེ་མ་ལས་ར་ཁྱོད་གསོལཝ་གྲ་སྒྲིག་རྐྱབ་མི་ང་བཅས་ཀྱི་དོན་ནང་ལུ་མེན། ཏེ་ཁྱོད་རའི་གི་སྟོན་པ་གི་དོན་ནང་ལུ་ཨིན། ཏེ་ཨ་ནི་འབད་ནི་འདི་གིས་ཏེ་མུ་སྟེགས་ཀྱི་སྟོན་པ་དྲུག་ལུ་ཞུ་བ་ཅིན་དྲག་ཟེར་གསུངས་ཏེ་གི་སྦེ་འབདཝ་ད་དེ་ལས་སྦྱིན་བདག་གིས་དེ་ལས་སྟོན་པ་དྲུག་གི་གདོང་ཁ་ལུ་སོང་སྟེ་གི་སྦེ་སྨོན་ལམ་བཏབ་ནི་ཞུཝ་ད་ལུ་ཏེ་སྟོན་པ་དྲུག་ཁ་གཅིག་ཁར་བཞག་སྟེ་དེ་ལས་ཁ་ར་ཡང་ཕྱེ་མ་ཚུགས་པར་དེ་ལས་སྨོན་ལམ་བཏབ་ནི་འབད་མ་ཚུགས་པས། དེ་ལས་ཏེ་ལག་པ་གིས་ང་བཅས་འབད་བ་ཅིན་ཨ་ནི་འདི་བྱུག་པ་འདི་གིས་སྦེ་ཏེ་སངས་རྒྱས་འབད་སར་སོང་ཟེར་སྟོནམ་ཨིན་པས། ཏེ་སངས་རྒྱས་བཞུགས་ས་ལུ་སོང་སྟེ་གི་སྦེ་སྨོན་ལམ་བཏབ་དགོ་པས་ཞུཝ་ད་ལུ་སངས་རྒྱས་ཀྱི་གསུང་ཚངས་པའི་དབྱངས་ལྟ་བུ་གི་སྒོ་ལས་ཏེ་སྨོན་ལམ་རྒྱ་ཆེན་པོ་བཏབ་སྟེ་གི་སྦེ་གནང་ཡི་ཟེརཝ་ཨིན་པས། ད་དེ་ལས་སྦྱིན་བདག་གིས་དེ་ལས་ད་གསོལཝ་དྲང་ནི་འདི་འགོ་བཙུགསཔ་ཨིན་མས། ད་སྨོན་ལམ་བཏབ་ཚར་བའི་སྒང་ལས་ང་བཅས་འབད་བ་ཅིན་ད་བཏང་བྱ་རྐྱབ་མི་ཚུ་གིས་དྲང་བྱ་རྐྱབ་མི་ཚུ་གིས་ཏེ་གསོལཝ་འདི་དྲངམ་ད་ལུ་དེ་ལས་བཅོམ་ལྡན་འདས་ཀྱིས་ཧེ་མ་ར་དེ་ལས་ཁྱེད་རའི་གི་སྟོན་པ་མུ་སྟེགས་དྲུག་པོ་འདི་ལུ་དྲངས་ཟེར་གསུངམ་ད་དེ་ལས་ད་དེ་ལས་དྲང་བྱ་རྐྱབ་མི་ཚུ་གིས་མུ་སྟེགས་སྟོན་པ་དྲུག་གི་སྦོ་ལོགས་ཁར་ད་དེ་ལས་བཞེས་སྒོ་འདི་ཚུ་འབག་སོང་མི་ག་ལས་ཁོང་གི་ལག་པ་ལས་བཞེས་སྒོ་ཆ་མཉམ་ཕུད་དེ་གི་སྦེ་ཡར་ནམ་མཁའ་ལུ་ཡར་སོང་ལགཔ་སྟོངམ་ཡར་སོང་ནུག། དེ་ལས་ད་དེ་ལས་ཕར་ཧང་ཇུ་ལོ་སོ་ཡོད་མི་འདི་འབག་སྟེ་གི་སྦེ་སངས་རྒྱས་ལུ་དྲངམ་ད་ལུ་ཡར་ནམ་མཁའ་ལུ་འགྱོ་མི་ཚུ་ཁོང་ཆ་ཁྱབ་ཀྱི་ལག་པ་ལུ་འོང་། དེ་ལས་རིམ་པ་བཞིན་དུ་དྲངས་ཏེ་གི་སྦེ་དེ་ལས་ད་ག་ར་གིས་དེ་ལས་གསོལཝ་འདི་བཞེས་ཕྱག་བསིལ། ད་དེ་ལས་གདན་ལུ་བཞུགས་སྦེ་འབད་ཚརཝ་ད་ད་ཨ་ནི་གི་ཤུལ་མ་ཆོས་གནང་དགོཔ་ཨིན་པས། དེ་ལས་ཏེ་བཅོམ་ལྡན་འདས་ཀྱིས་དོ་རུང་གསུངམ་ཨིན་པས། ཁྱེད་རའི་གི་མུ་སྟེགས་ཀྱི་སྟོན་པ་དྲུག་ལུ་ཆོས་གནང་ནི་གི་གསོལཝ་བཏབ་ཅི་ཟེར། ཨ་ནི་ད་ལུ་ ཏེ་མུ་སྟེགས་ཀྱི་སྟོན་པ་དྲུག་ཏེ་དེ་ལས་ཆོས་གནང་ནི་ཕར་བཞག་ཁ་ར་སྤར་མ་ཚུགས་པར་དེ་ལས་ཨ་ནི་སྦེ་ཡར་སོང་། ཏེ་དོ་རུང་ལག་པ་གིས་བརྡ་སྦེ་སངས་རྒྱས་ལུ་ཞུ་ཟེར། ཏེ་སངས་རྒྱས་བཅོམ་ལྡན་འདས་ཀྱིས་སྙན་ཞིང་འཇམ་པའི་གསུང་ཚངས་པའི་དབྱངས་དང་ལྡན་པ་དེ་གནང་སྟེ་གི་སྦེ་ཏེ་ཆོས་ཀྱི་མཚན་ཉིད་རྣམ་པར་ཕྱེ་བའི་སྒོ་ནས་ཆོས་ཟབ་པ་དང་རྒྱ་ཆེ་བ་འདི་ཚུ་སྟོན་གནང་ཡི་ཟེར་མས། ཏེ་སངས་རྒྱས་ཀྱི་ཆོས་འདི་ཚུ་ཟབ་ཅིང་རྒྱ་ཆེ་བ། ད་དེ་ལས་ཐོག་མ་བར་ཐ་མ་གསུམ་འགལ་བ་དང་བཅས་པའི་གི་ཆོས་འདི་གསུངས་པའི་གནས་སྐབས་ནང་ལུ་དེ་ན་ཡོད་མི་གི་ཆོས་ཞུ་མི་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་གིས་གཙོས་པའི་གི་འཁོར་ག་ར་གནམ་མེད་ས་མེད་སེམས་ཚིམ། སངས་རྒྱས་ཀྱིས་གསུངས་པའི་གི་ཆོས་འདི་གོ་ཞིནམ་ལས་གོ་བ་ཙམ་གྱིས་མ་ཚད་པར་དེ་གི་དོན་དག་འདི་ཚུ་ཇི་ལྟ་བ་བཞིན་དུ་རྟོགས། ཁོང་དུ་ཆུད། ད་དེ་ལས་རྒྱལ་པོ་གཟུགས་ཅན་སྙིང་པོའི་གི་ནུ་གཅུང་དེ་ཧེ་མ་མུ་སྟེགས་ཀྱི་སྟོན་པ་དྲུག་ལུ་དད་དེ་གི་སྦེ་དེའི་སྦྱིན་བདག་འབད། སངས་རྒྱས་ལུ་དད་པ་མེད་མི་ཅིག་ཨིན་ཏེ་འབད་ས་ཅི་རུང་སངས་རྒྱས་ཀྱི་ཚངས་པའི་དབྱངས་ལྟ་བུའི་བདེན་པའི་གི་ཆོས་དམ་པའི་གི་ཆོས་བདེན་པར་མངའ་བ་དེ་གསུང་འོང་མི་ག་ལས་ཏེ་ཆོས་ལུ་ཆོས་ཀྱི་མིག་རྡུལ་དང་བྲལ་བ་རྣམ་པར་དག་པ་ཉིད་དུ་གྱུར་ཏེ་ཆོས་ཀྱི་དོན་དག་འདི་ཚུ་ལེགས་ཤོམ་སྦེ་ཧ་གོ་རྟོགས་ཅི་ཟེར་མས། འཁོར་གཞན་ཆ་ཁྱབ་འདི་ཏེ་ལ་ལུ་ཅིག་རྒྱུན་དུ་ཞུགས་པ། ལ་ལུ་ཅིག་ཕྱིར་མི་འོང་། ལ་ལུ་ཅིག་དེ་ལས་ཏེ་རབ་ཏུ་བྱུང་། ཟག་པ་ཟད་དེ་གི་སྦེ་དགྲ་བཅོམ་པ་ཐོབ་མི། ལ་ལུ་ཅིག་བླ་ན་མེད་པའི་བྱང་ཆུབ་མཆོག་ཏུ་སེམས་བསྐྱེད་མི། ཕྱིར་མི་ལྡོག་པའི་ས་ལ་གནས་པར་གྱུར་པ། ཏེ་ཁོང་རང་གི་སྨོན་ལམ་བཏབ་དོ་བཟུམ་སྦེ་ཡོངས་སུ་རྫོགས་ཏེ་སྦེ་ག་ར་རང་རང་སོ་སོ་ལས་དེ་ལས་སྨོན་ལམ་ག་བཏབ་དོ་བཟུམ་གྱི་ཆོས་ཀྱི་དོན་དག་འདི་ཚུ་རྫོགས་ཏེ་གི་སྦེ་ཏེ་དཀོན་མཆོག་གསུམ་ལུ་གཅིག་དང་མ་འདྲ་བའི་གི་ད་སྟོན་པ་ཟེར་བའི་སྒང་ལས་ཡང་དག་པའི་གི་ལམ་སྟོན་མི་ངོ་མ་གི་སྟོན་པ་འདི་སངས་རྒྱས་ཨིན་མས་ཟེར་བའི་ཡིད་ཆེས་དང་། སྟོན་པ་གིས་གསུངས་མི་གི་དམ་པའི་ཆོས་འདི་མ་ནོར་བའི་ལམ་མཐར་ཐུག་པ་འདི་དེ་ཨིན་མས་ཟེར་བའི་ཡིད་ཆེས། དེ་ལྟ་བུའི་གི་དམ་པའི་ཆོས་ཉམས་སུ་ལེན་པའི་གང་ཟག་དེ་ཡང་ཡུན་མི་རིང་བར་སངས་རྒྱས་འགྱོ་བའི་གང་ཟག་ཁྱད་པར་ཅན་ཅིག་ཨིན་མས་ཟེར་བའི་གི་ཏེ་དཀོན་མཆོག་གསུམ་ལུ་དད་པ་དང་མོས་པ་ཡིད་ཆེས་ཀྱིས། ད་དུས་དེ་ལས་འགོ་བཟུང་སྟེ་སྟོན་པ་དྲུག་གིས་སླབ་མི་འདི་ཚུ་ཆ་མཉམ་ཕྱིན་ཅི་ལོག་རང་འདོད་ཀྱི་དབང་དུ་བཏང་སྟབས་རང་གི་ཕྱོགས་བཟུང་བཟུང་བཏང་ས་ཨིན་པས། ད་ལོག་ཤུལ་མ་ལས་སྟོན་པ་དྲུག་ལུ་ང་བཅས་ཀྱིས་སྟོན་ར་མི་སྟོན། ཁོང་ལུ་བསྙེན་བཀུར་ཡང་མི་འབད་ཟེར་དེ་ལས་དེ་ཚེ་དེ་ཅིག་སྦེ་མཇུག་བསྡུ་ད་ནུག་པ། དེ་ལས་ད་ཨ་ནི་འབད་ནི་དེ་གིས་དེ་ལས་མུ་སྟེགས་ཀྱི་སྟོན་པ་དྲུག་དེ་གིས་གནམ་མེད་ས་མེད་ཀྱི་སེམས་འཁྲུགས་དབུགས་སྐམ་ཞེ་སྡང་ལངས། ད་ཡར་ཁོང་ར་རི་རྩ་ས་ལུ་དགོན་པ་ལུ་སོང་སྟེ་གི་སྦེ་ཁོང་ཡང་ལྷག་སྟེ་གི་སྦེ་དེ་ལས་ཏེ་མནོ་བསམ་བཏང་ད་ལྟ་བ་མི་དེ་བ་ད་འབདན་ད་སངས་རྒྱས་འདི་གིས་ང་བཅས་ལུ་ཨ་ནི་ཚུན་ཚོད་ཀྱི་གནོདཔ་བཀལ་ཚར་ཡི། ད་འབདན་ད་ཁོ་མེདཔ་ཅིག་བཟོ་བ་ཅིན་ག་དེ་སྦེ་བཟོ་དགོ་པས་ཟེར་དེ་ལས་མནོ་བསམ་ཅིག་བཏང་སྟེ་སྡོདཔ་ད་ཁོང་ཆ་ཁྱབ་ཡང་ཨ་ནི་བཟུམ་གྱི་མནོ་བསམ་ཕྱིན་ཅི་ལོག་བཏངམ་ཨིནམ་འདི་བདུད་སྡིག་ཅན་དགའ་རབ་དབང་ཕྱུག་གིས་ཤེས་ཏེ་གི་སྦེ་ཏེ་དེ་ལས་ཏེ་ཁོ་ཡང་ཧེ་མ་ལས་ར་སངས་རྒྱས་ལུ་གནོདཔ་ག་དེམ་ཅིག་ར་བཀལ་ས་ཅིག་རུང་གནོདཔ་བཀལ་མ་ཚུགས་མི་ཅིག་འབད་ནི་འདི་གིས་ད་འབདན་ད་ང་གིས་ཆ་རོགས་ཐོབ་ཅི་གནོདཔ་བཀལ་ཚུགས་ནི་མས་ཟེར་མནོ་སྟེ་གི་སྦེ་ཏེ་ཁོང་ཆ་ཁྱབ་འབད་སར་སོང་སྟེ་གི་སྦེ་དེ་ལས་ཏེ་ད་ཁོང་ཆ་ཁྱབ་འབད་དེ་ཨིན་མས། ད་མུ་སྟེགས་ཀྱི་སྟོན་པ་དྲུག་འདི་ཁྱོད་ལྷའི་གི་བུ་མོ་ལྷའི་གི་བུ་མོ་ཀ་རི་ཟེར་ཅིག་ཏེ་རྣམ་པར་སྨྲ་བའི་བུ་ཀུན་ནས་རྒྱལ་བ། མི་ཕམ་པ་སྐྲ་ཡི་ལ་བ་ཅན། ཀ་ཏའི་བུ་ནོ་ཅན། གཅེར་བུ་པ་གཉེན་གྱི་བུ་ཨ་ནི་ཆ་ཁྱབ་ཨིན་མས། ད་ཨ་ནི་གི་གདོང་ཁ་ལུ་བདུད་དགའ་རབ་དབང་ཕྱུག་གིས་མེ་འབར་བ་དང་མགུ་ཏོ་ལས་ཆུ་འབབ་པ་དང་གློག་འཁྱུག་པ་ལ་སོགས་པའི་གི་ཆོ་འཕྲུལ་འདྲ་མི་འདྲ་རྣམ་པ་སྣ་ཚོགས་སྟོནམ་ད་དེ་ལས་ཏེ་ད་ཨ་ནི་བཟུམ་མའི་གི་ཡོན་ཏན་འདི་དེ་ལས་ཏེ་འོད་སྲུང་རྫོགས་བྱེད་ཀྱིས་ཐོབ་ཅི་ག་ཟེརཝ་ད་ཏེ་དེ་ལས་ཐོབ་ཅི་ཟེར་ཨ་ནི་ལོ་རྒྱུས་འདི་ཚུ་དེ་སྦེ་བྱུང་། ཏེ་ཁོང་སོ་སོ་ལས་ཏེ་མནོ་བསམ་བཏང་བཏངམ་ཨིན་མས། ད་མི་ད་ཨ་ནི་བཟུམ་མའི་གི་ཡོན་ཏན་འདི་ཚུ་དེ་ལས་ང་བཅས་ཀྱིས་ཐོབ་ཨིན་མས། ད་འབདན་ད་ང་བཅས་ཀྱིས་སངས་རྒྱས་དང་ད་དེ་ལས་རྩོད་པ་དང་རྫུ་འཕྲུལ་འགྲན་པ་ཅིན་འབད་ཚུགས་ཐད་རི་བ་རི་ཨིན་མས་ཟེར་མནོ་བསམ་བཏང་སྟེ་གི་སྦེ་ཏེ་ང་བཅས་འབད་བ་ཅིན་དེ་ལས་ཁོང་དོ་རུང་གཅིག་ཁར་འཛོམས་ཏེ་གི་སྦེ་ཏེ་འཛོམས་ཏེ་གི་སྦེ་གསུང་གྲོས་གནང་གནངམ་ཨིན་མས་ཏེ། ད་དེ་ལས་ཏེ་ཁོང་ཆ་ཁྱབ་ཀྱིས་དེ་ལས་ ད་ང་བཅས་ཧེ་མ་འབད་བ་ཅིན་རྒྱལཔོ་དང་བློན་པོ་དང་བྲམ་ཟེ་དང་སྦྱིན་བདག་ཕྱུགཔོ་དང་ཚོང་དཔོན་དང་དེད་དཔོན་ལ་སོགས་པ་དེ་ཚུ་ཆ་ཁྱབ་ཀྱིས་ང་བཅས་ལུ་དེ་ལས་གནམ་མེད་ས་མེད་ཀྱི་ཆ་རོགས་འབད་དེ་གིས་སྦེ་ཏེ་དེ་ལས་བཟའ་ནི་འཐུང་ནི་གྱོན་ནི་སྡོད་ས་ག་ཁོང་ཆ་ཁྱབ་ཆ་རོགས་འབད། ད་མེན་ད་ཁོང་ཆ་གིས་དེ་ར་ཨ་ནི་མེན་འོང་། ཁོང་ར་བཟའ་ནི་འཐུང་ནི་དང་གྱོན་ནི་ལ་སོགས་པ་དེ་ཚུ་རུང་ཆོག་ཤེས་ནུག། སངས་རྒྱས་འདི་སེམས་ཅན་གྱི་སྡུག་བསྔལ་སེལ་ཏེ་གིས་སྦེ་བདེ་བ་བསྐྲུན་ནི་ག་དེ་འདྲ་བ་ཏེ་དེ་ལས་ཏེ། ད་ད་རེས་ནངས་པའི་དུས་ལུ་ལྷོད་པའི་སྒང་ལས་ད་ཁོང་དེ་ལས་མེད་པ་ཏེ། ད་དེ་ལས་དགེ་སྦྱོང་ཤཱཀྱའི་བུ་ད་དགེ་སྦྱོང་གཽ་ཏ་མ་འདི་ལུ་ཏེ་ཁོང་གིས་ཞབས་ཏོག་ཞུ་ནི་ཡོད་ཟེར་ཅིག་ཁོ་ལུ་ཞུ་འགྱོ་སྟེ་གིས་སྦེ་བཀུར་སྟི་དུས་ཟས་མལ་ཆ་ནད་ཀྱི་རྐྱེན་སེལ་ཏེ་ཡོ་བྱད་སྨན་གྱི་དེ་ལས་ཡོ་བྱད་དེ་ཚུ་ག་ཁོ་ཁ་ཐུག་ལུ་ཤོར་ཏེ་གིས་སྦེ་དེ་སྦེ་ཡར་སོ་ཡི། ད་འབདན་ད་ང་བཅས་ད་ཁོ་ཡང་རྩོད་པ་དང་ཡང་རྫུ་འཕྲུལ་འགྲན་ཏེ་གིས་སྦེ་དེ་ལས་ད་ང་བཅས་ཀྱིས་ཁོ་ཕམ་བཏང་ནི་ཁོ་ཕམ་བཏང་ནི་ཁོ་གིས་རྫུ་འཕྲུལ་གཅིག་སྟོན་པ་ཅིན་ང་བཅས་གཉིས་སྟོན་ནི། ཁོ་གཉིས་སྟོན་ང་བཅས་ཀྱིས་བཞི་སྟོན་ནི། ཏེ་ཁོ་བཞི་སྟོན་པ་ཅིན་ང་བཅས་བརྒྱད་སྟོན་ནི། ཁོ་བརྒྱད་སྟོན་པ་ཅིན་ང་བཅས་ཀྱིས་16་སྟོན་ནི། ད་ཏེ་ཁོ་16་སྟོན་པ་ཅིན་ང་བཅས་ཀྱིས་32། དོན་ངོ་མ་ལུ་དེ་ལས་ཁོ་གིས་ག་རྫུ་འཕྲུལ་སྟོན་མི་འདི་གིས་ཏེ་དེ་ལས་ལོག་ལྟབ་སྦེ་ང་བཅས་ཀྱིས་སྟོན་ནི། སུམ་འགྱུར་སྦེ་ང་བཅས་ཀྱིས་སྟོན་ནི་ཨིན་ཟེར་དེ་ལས་ཏེ་ཁོང་ཆ་ཁྱབ་ཨ་ནི་ཁར་གྲོས་ཐག་ཆོད་དེ་གིས་སྦེ་ཏེ་རྒྱལ་པོ་ལུ་ད་སངས་རྒྱས་དང་རྫུ་འཕྲུལ་འགྲན་ནི་གི་དེ་ལས་ཡར་དགོངས་སྐོར་ཞུ་བར་བྱོནམ་ཨིན་མས་ཏེ། རྒྱལ་པོ་གཟུགས་ཅན་སྙིང་པོ་ལུ་ཏེ་རྒྱལ་བ་དང་ཚེ་རིང་བར་ཤོག་ཅིག་ཟེར་བཀྲ་ཤིས་པ་བརྗོད་དེ་གིས་སྦེ་ཏེ་རྒྱལ་པོ་ལུ་ཞུཝ་ཨིན་མས། ལྷ་ང་བཅས་གནམ་མེད་ས་མེད་ཀྱི་ཆོ་འཕྲུལ་དང་ལྡན་པ་ཡོན་ཏན་དང་ལྡན་པ་ཅིག་ཨིན། ཏེ་དགེ་སྦྱོང་གཽ་ཏ་མ་དང་ང་བཅས་ཆོ་འཕྲུལ་འགྲན་ནི་གི་རྩིས་ཨིན། ག་ཅི་སྨོ་ཟེར་བ་ཅིན་ཡོན་ཏན་མཁས་པ་ཟེར་མི་མཁས་པ་དང་འགྲན་དགོ། རྫུ་འཕྲུལ་ཡོད་མི་ཟེར་མི་འདི་རྫུ་འཕྲུལ་ཡོད་མི་དང་འགྲན་དགོ། ཏེ་ང་བཅས་རྫུ་འཕྲུལ་ཡོད་མི་ཅིག་ཨིན། ཁོ་ཡང་རྫུ་འཕྲུལ་དང་དེ་ལས་ཡོན་ཏན་ཡོད་པའི་ཁ་ཟེར་མི་ཅིག་ཨིན་མས། ད་ཨ་ནི་ང་བཅས་རྫུ་འཕྲུལ་འགྲན་ནི་ཡོདཔ་ཅིག་དེ་ལས་རྒྱལ་པོ་གིས་གནང་བ་གནང་དགོ་པས་ཟེརཝ་ད་ཏེ་རྒྱལ་པོ་གཟུགས་ཅན་སྙིང་པོ་ཞལ་གྱིས་གནམ་མེད་ས་མེད་ཤོར་ཏེ་ཝའི་ཁྱེད་ཆ་ཁྱབ་མཁས་པ་ཅིག་ཨིན་ནོ། རྩ་འགེངས་རྩ་འགེངས་ལོན་དགོ་ལོན་དགོ་ཅིག་ཨིན་མས་པ། ཏེ་དེ་ལས་ཏེ་སངས་རྒྱས་ཟེར་མི་འདི་ཏེ་དེ་ལས་ཡོན་ཏན་ཆེ་བ་རྫུ་འཕྲུལ་ཆེ་བ་ཆོ་འཕྲུལ་ཐོགས་པ་མེད་པ་ཨ་ནེམ་ཅིག་ལུ་ཁྱེད་ཆ་ཁྱབ་ཀྱིས་ད་འགྲན་བསྡུར་འབད་ནི་ཨིན་ཟེར་མི་འདི་སྲིན་བུ་མེ་ཁྱེར་གྱིས་དེ་ལས་ཉི་མ་དང་འགྲན་དོ་བཟུམ། བ་ལང་གི་རྐང་རྗེས་ནང་གི་ཆུ་གིས་རྒྱ་མཚོ་དང་འགྲན་ནི་ཟེར་དོ་བཟུམ། ཨམ་གྱིས་སེང་གེ་དང་འཛིང་ནི་ཨིན་ཟེར་དོ་བཟུམ། ཏེ་ད་ཡ་ཨ་ཝ་གིས་རིའི་རྒྱལ་པོ་རི་རབ་དང་འགྲན་ནི་ཨིན་ཟེར་དོ་བཟུམ་སྦེ་གནམ་མེད་ས་མེད་ཀྱི་ཁྱད་ཆོས་ཀྱི་ཁྱད་པར་གནམ་མེད་ས་མེད་ཡོད་སྨ་རེ། ཁྱེད་གནམ་མེད་ས་མེད་རྩ་འགེངས་ཨིན་མས་ཟེར་གསུངམ་ད་ལུ་མུ་སྟེགས་ཀྱི་སྟོན་པ་དྲུག་གིས་ཞུཝ་ཨིན་མས། ང་བཅས་ཀྱི་རྫུ་འཕྲུལ་དང་ཡོན་ཏན་འདི་ཕྱི་ཏོག་ཏོ་མ་སྟོན་འདི་གིས་རྒྱལ་པོ་གིས་མ་མཁྱེནམ་ཨིན། ཁོ་ག་འབད་མི་འདི་ང་བཅས་ཀྱིས་འབད་ར་འབད་ཚུགས། རྒྱལ་པོ་གིས་གསུངམ་མས། ཏེ་ཁྱེད་དེ་བཟུམ་འབད་ཚུགསཔ་ད་ཏེ་འགྲན་ནི་གི་མནོ་བསམ་ཡོད་པ་ཅིན་རྫུ་འཕྲུལ་འགྲན་ནི་གི་མནོ་བསམ་ཡོད་པ་ཅིན་རྩོད་པ་བཏང་ནི་གི་མནོ་བསམ་ཡོད་པ་ཅིན་ཏེ་འབད་ནི་ར་ཨིན་ཟེར། ཁྱེད་ངོ་ཚ་སྦེ་ད་མ་རོགས་ཀྱི་སྦུག་ལུ་ཏེ་དེ་ལས་བློ་ཅིག་བཙོང་སྦེ་འབད་གེ་ཏོ། ང་ཨ་ནི་གི་ཚ་གྱང་ལང་མི་ཨིན་ཟེར་གསུངམ་ཨིན་མས་ཏེ། དེ་འབད་བ་ཅིན་ཁྱོད་ར་དང་སངས་རྒྱས་རྫུ་འཕྲུལ་འགྲན་མི་ཟེར་ང་རྒྱལ་མཐོངམ་ཅིག་སྦེ་འབད་ད་ཟེར། ད་དེ་ལས་ཏེ་ཁོང་ཆ་ཁྱབ་སླབ་མས། ད་ནངས་པ་ཞག་བདུན་གྱི་རྒྱབ་ལས་ང་བཅས་ར་ཁོ་རྫུ་འཕྲུལ་འགྲན་ནི་ཨིན། ད་དེ་ལས་རྒྱལ་པོ་གིས་ང་བཅས་ད་ཨ་ནི་སངས་རྒྱས་དང་རྫུ་འཕྲུལ་འགྲན་སའི་གི་ས་གོ་ཅིག་བཅའ་སྟེ་ལེགས་ཤོམ་སྦེ་རྐྱབ་སྟེ་སྦེ་བཞག་གནང་ཟེར་དེ་ལས་ཏེ་རྒྱལ་པོ་ལུ་ཞུ། ད་རྒྱལ་པོ་གཟུགས་ཅན་སྙིང་པོ་གིས་དེ་ལས་སངས་རྒྱས་ཀྱི་སྐུ་མདུན་ལུ་སོང་སྟེ་གིས་སྦེ་དེ་སྦེ་ཞུཝ་ཨིན་མས། སྟོན་པ་དྲུག་གིས་ད་སངས་རྒྱས་དང་རྫུ་འཕྲུལ་འགྲན་ནི་ཨིན་ཟེར་ཨིན་མས། ང་གིས་བཀག་རུང་བཀག་མི་ཚུགས་པས། ད་རྫུ་འཕྲུལ་གྱི་མཐུ་བསྟན་ཏེ་གིས་སྦེ་ངན་པ་གི་ལྟ་བ་ལུ་ཞེན། ད་སྤྱོད་པ་ངན་པ་འབད་མི་འདི་ཚུ་ཆ་ཁྱབ་ད་ཨ་ནི་ལྟ་བ་ལོག་པ་འདི་ཚར་གཅོད་དེ་གིས་སྦེ་ཡང་དག་པའི་ལམ་ལུ་བཀོད་ཚུགསཔ་ཅིག་བཀའ་དྲིན་བསྐྱང་གནང་ཟེར་ད་ཞུཝ་ཨིན་མས་ཏེ། ད་བཅོམ་ལྡན་འདས་ཀྱིས་རྒྱལ་པོ་གཟུགས་ཅན་སྙིང་པོ་ལུ་གསུངམ་ཨིན་མས། ད་དེ་གི་དུས་ཚོད་འདི་ག་དེམ་ཅིག་ཁར་འབད་དགོཔ་ཨིན་ན་ང་ར་གིས་མཁྱེན་ར་མཁྱེན། ཏེ་ང་ར་གིས་ཤེས་ར་ཤེས། ད་དེ་ལས་ཏེ་རྒྱལ་པོ་གཟུགས་ཅན་སྙིང་པོ་ལུ་ད་དེ་ལས་ད་རྒྱལ་པོ་གཟུགས་ཅན་སྙིང་པོ་གིས་དེ་ལས་ཁོ་རའི་གི་བློན་པོ་ལུ་དེ་ལས་བཀའ་སྩལ་ཏེ་གིས་སྦེ་བཀའ་གནང་སྟེ་གིས་སྦེ་ད་ཨ་ནི་རྫུ་འཕྲུལ་འགྲན་སའི་གི་ས་གོ་འདི་ཚུ་ཕྱག་དར་ལེགས་ཤོམ་སྦེ་རྐྱབ། བཅའ་སྟེ་མ་བཏུབ་བཏུབ་སྦེ་རྐྱབ། ད་ཨ་ནི་སྦེ་ཟེར་བཀའ་གནང་སྟེ་གིས་སྦེ་དེ་ལས་ཏེ་ཁོང་ཆ་ཁྱབ་བཅའ་སྟེ་མ་བཏུབ་བཏུབ་རྐྱབ། གདུགས་རྒྱལ་མཚན་བ་དན་ལ་སོགས་པ་འདི་ཚུ་བཙུགས། ཁྲི་འདི་ཚུ་བཤམས། ད་ཨ་ནི་བཟུམ་སྦེ་ཀྲིག་ཀྲི་སྦེ་དཔེ་ཅིག་བཞག་པ་ཅིན་ད་ནངས་པ་ཆོ་འཕྲུལ་འགྲན་ནི་ཨིན་ཟེར་དུས་ལུ་བབ་ད་ལུ་དེ་ལས་ད་ག་ར་གིས་ར་ད་འབདན་ད་གནམ་མེད་ས་མེད་ནངས་པ་འདི་མ་འདྲཝ་ཅིག་ཡོད་སྨ་རེ་ཟེར་མནོ་བསམ་བཏང་སྟེ་གིས་སྦེ་ཏེ་ཐ་ན་ཕྱི་རུ་གཉིད་ལོག་མ་བཏུབ་པར་ཨ་ནི་སྦེ་སྡོད་པའི་སྐབས་ལུ་ཏེ་སངས་རྒྱས་དགེ་འདུན་དང་བཅས་པ་དེ་ལས་ཏེ་ནངས་པ་དོ་རུང་རྫུ་འཕྲུལ་འགྲནམ་ད་ཏེ་དེ་ལས་རྒྱལ་པོའི་ཁབ་ལུ་མ་བཞུགས་པར་ཞིནམ་ལས་ནཱ་ལས་བྱོན་ཏེ་གིས་སྦེ་ཏེ་དེ་ལས་ཡངས་པ་ཅན་གྱི་ཁ་ཐུག་ལུ་བྱོན་སོང་ནུག། ཏེ་དེ་ལས་ཏེ་ཕར་བྱོནམ་ད་ལུ་ཡངས་པ་ཅན་ལུ་ད་ལི་ཙ་བི་ད་ཏེ་སྦྱིན་བདག་ ད་མི་མང་དང་བཅས་པ་ཐམས་ཅད་ཀྱིས་ཏེ་སངས་རྒྱས་ལུ་བསུ་བ་རྣམ་པ་སྣ་ཚོགས་མཛད་ཅི་ཟེར་མས། ཏེ་རྒྱལ་པོའི་ཁབ་ཀྱི་མི་འདི་ཚུ་ད་འབདན་ད་ད་རིས་རྫུ་འཕྲུལ་འགྲན་ནི་ད་རིས་བལྟ་དགོ་ཟེར་མཇལ་དགོ་ཟེར་དེ་སྦེ་འདི་གིས་སྦེ་དེ་ལས་ག་ར་མི་འདི་ཚུ་ཅིག་ནང་འཛོམས་ས་གི་སྒང་ལས་ཏེ་སངས་རྒྱས་ག་ས་ཡོད་མེད་བྱོན་སོང་པས། ད་དེ་ལས་ཏེ་དེ་མུ་སྟེགས་ཀྱི་སྟོན་པ་དྲུག་གནམ་མེད་ས་མེད་ང་རྒྱལ་ལངས་ཨིན་མས་གོ་ཟེར། ད་རིས་ང་བཅས་ད་ཁོ་རྫུ་འཕྲུལ་འགྲན་ནི་ཨིན་ཟེར། ད་ཁོ་བྱོག་ཡར་སོ་ནུག་གོ་ཟེར། འབད་མི་ཚུགས་པས་གོ་ཟེར། ཁྱེད་ཆ་ཁྱབ་ཀྱིས་ད་ང་བཅས་ག་ནི་མ་ཤེསཔ་བཟུམ་སྦེ་བརྩིཝ་མས། ད་ཁོ་འདྲོག་སྟེ་གིས་སྦེ་བྱོག་ཡར་སོང་སྟེ་ད་ད་རིས་རྫུ་འཕྲུལ་འགྲན་པ་ཅིན་ཁོ་ཕམ་ཐལ་ཏེ་འབད་དེ་འབད་དེ་འབད་དེ་ཨ་ནི་ཁོ་རྣམ་རྟོག་ལངས་ཏེ་ཨིན་མས་ཟེར། དེ་ལས་ཨ་ནི་སྦེ་སླབ་སླབ་ཨིན་མས་ཟེར་ཞུ་དོ། ད་ནཱ་རྫོགས་སོ་ནུག་དུས་ཚོད། ད་དེ་ལས་འཕྲོ་མཐུད་ནངས་པ་ཞུ་དགོ་པས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་རྣམས་སྒྲོལ་བར་ཤོག། འོ་ལགས་སོ། ཆོས་སྦྱིན་སྡེ་ཚན་ནང་བྱོན་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་དོ། ད་མདོ་དང་ལུས་ཀྱི་ལེའུ་13པ་སྟོན་པ་དྲུག་བཏུལ་བའི་གི་ལེའུ་འདི་ནང་མར་རིམ་པ་བཞིན་དུ་ཞུ་དོ། ད་ཁ་ཙ་ཞུ་དོ་བཟུམ་སྦེ་མུ་སྟེགས་ཀྱི་སྟོན་པ་དྲུག་གིས་རྒྱལ་པོ་གཟུགས་ཅན་སྙིང་པོ་ལུ་སངས་རྒྱས་དང་རྫུ་འཕྲུལ་འགྲན་དགོ་པས་ཞུ་བའི་གི་ཤུལ་མ་ལུ་རྒྱལ་པོ་གཟུགས་ཅན་སྙིང་པོ་གིས་རྫུ་འཕྲུལ་འགྲན་སའི་གི་ས་གོ་ཚུ་དང་དེ་ནང་ལུ་བཅའ་སྒྲིག་མ་བཏུབ་བཏུབ་རྐྱབ། ག་ར་འབད་སའི་གི་ནངས་པ་རྫུ་འཕྲུལ་འགྲན་ནི་ཁར་ལྷོདཔ་ད་ད་རིས་སངས་རྒྱས་ཀྱིས་ག་ལུ་ལོ་རྒྱུས་མ་གསུངས་པར་ཁུ་སིམ་བཏང་སྟེ་གིས་སྦེ་ཏེ་ཡངས་པ་ཅན་གྱི་ཁ་ཐུག་ལུ་བྱོན་སོང་ནུག་པ། ཏེ་ཡངས་པ་ཅན་ནང་ལུ་ཤཱཀྱ་ལི་ཙ་བྱི་ཟེར་མི་འདི་ཨིན་མས། དེ་ནང་བཞུགས་མི་ཆ་ཁྱབ་སྡོད་མི་ཆ་ཁྱབ། ཏེ་ཁོང་དེ་ནང་ཡོད་མི་གི་དེ་ལས་མི་ག་ར་གིས་དེ་ལས་སངས་རྒྱས་བྱོནམ་ཤེས་ཞིནམ་ལས་ག་ར་གིས་བསུ་བ་མ་བཏུབ་བཏུབ་སྦེ་མཛད། ཏེ་དེའི་ཤུལ་ལས་དེ་གིས་སྦེ་དེ་ལས་ཏེ་རྒྱལ་པོའི་ཁབ་ཀྱི་རྒྱལ་པོ་སྲས་ནང་རྒྱལ་པོ་གཟུགས་ཅན་སྙིང་པོ་གིས་གཙོས་པའི་གི་འཁོར་ཆ་ཁྱབ་ཀྱིས་སངས་རྒྱས་བྱོན་སོངམ་ཤེས་ཏེ་གིས་སྦེ་དེ་ལས་ཏེ་སངས་རྒྱས་ཀྱི་ཕྱག་ཞུ་འགྱོ་ནི་གི་རྩིས་རྐྱབ་ནུག། ད་དེ་ད་འགྱོ་ནི་གི་རྩིས་རྐྱབ་ནུག། ཏེ་སྟོན་པ་དྲུག་སངས་རྒྱས་བྱོན་སོང་ནུག་ཟེར་གོ་ཞིནམ་ལས་དེ་ལས་གནམ་མེད་ས་མེད་ཀྱི་ཁོང་ར་ཁོང་ར་ད་དཔའ་ཡག་ང་རྒྱལ་ལངས་ཏེ་དགེ་སྦྱོང་གཽ་ཏ་མ་ཟེརཝ་ད་སངས་རྒྱས་ལུ་ཞུ་ཡི། དགེ་སྦྱོང་གཽ་ཏ་མ་དང་ང་བཅས་རྫུ་འཕྲུལ་འགྲན་ནི་སྦེ་དུས་ཚོད་ཀྲིག་ཀྲི་བཟོ་ཚརཝ་ད་ཏེ་ཁོ་ཁ་ཙ་ལས་བྱོག་ཡར་སོང་ནུག། ཏེ་ཧེ་མ་ལས་ར་ཁོ་གིས་ང་བཅས་ལུ་རྫུ་འཕྲུལ་མི་ཐུབ་ཟེར་སླབ་ཅི། ཏེ་རྒྱལ་པོ་གིས་ཡིད་ཆེས་མ་བཏུབ། ད་ཁོ་བྱོག་ཡར་སོང་ནུག་ཟེར་དེ་ལས་ཏེ་ད་ར་རྫུ་འཕྲུལ་འགྲན་རནམ་ད་བཟོ་ཞིནམ་ལས་བྱོག་ཡར་སོང་ནུག་ཟེར་ཏེ་ཧེང་སྐལ་ར་དེ་ལས་ང་རྒྱལ་ལངས་སླབ་ཨིན་མས་ཏེ། ཏེ་དེའི་སྐབས་ལུ་རྒྱལ་པོ་གཟུགས་ཅན་སྙིང་པོ་ཡང་ཏེ་དེ་ལས་ཏེ་རྟ་དང་གླང་པོ་དང་ཏེ་ག་ལས་གུ་རུ་ཁུར་ཆ་འབག་མི་500་དེ་ཅིག་གྲ་སྒྲིག་རྐྱབ་སྟེ་གིས་སྦེ་རྒྱལ་པོའི་གི་འཁོར་ཁྲི་ཕྲག་བཅུ་དང་བཅས་པ་སྦེ་དེ་ལས་རྒྱ་སྐྱེགས་འདི་ཚུ་འབག་སྟེ་གིས་སྦེ་སངས་རྒྱས་ཀྱི་རྟིང་བདའ་སྟེ་གིས་སྦེ་སོང་སྟེ་གིས་སྦེ་ཏེ་ཡངས་པ་ཅན་ལུ་ལྷོད་ནུག། དེ་ལས་གྲོང་ཁྱེར་ཡངས་པ་ཅན་ལུ། ད་མུ་སྟེགས་ཀྱི་སྟོན་པ་དྲུག་ཡང་དེ་ལས་ཡངས་པ་ཅན་ལུ་སོང་སྟེ་གིས་སྦེ་ཏེ་ལི་ཙ་བྱི་རྣམས་ལུ་དེ་སྦེ་སླབ་ཨིན་མས། དགེ་སྦྱོང་གཽ་ཏ་མ་དང་ང་བཅས་ཆོ་འཕྲུལ་འགྲན་ནི་སྦེ་དུས་སྐབས་བཟོ་བཟོཝ་ཨིན། ཏེ་ཁོ་གིས་ཕར་ལས་རྒྱལ་པོའི་ཁབ་ལས་བྱོག་ཡར་སོང་ནུག། ད་ནཱ་ཆོས་འབད་ས་ཆོས་འབད་ས་ཁོ་ཡང་ནཱ་བྱོན་ནུག། ད་ང་བཅས་དང་ཁོ་རྫུ་འཕྲུལ་འགྲན་ནི་ཨིན། ཁྱེད་ཀྱིས་ཁོ་ར་ལུ་དེ་སྦེ་ཞུ་དགོ་པས་ཟེརཝ་ད་ལུ་དེ་ལས་ཏེ་ལི་ཙ་བྱི་ཚུ་གིས་སླབ་མས། ཁྱེད་ཆ་ཁྱབ་རྩ་རྒས་ར་ཨིན་མས་ཟེར། སངས་རྒྱས་ཟེར་མི་འདི་གཅིག་དང་མ་འདྲ་བའི་གི་ཡོན་ཏན་ཁྱད་པར་འཕགས་པ་དང་ལྡན་པ་ཅིག་ཨིན། ཁྱེད་ཆ་ཁྱབ་ཀྱིས་ཁོ་ལུ་རྫུ་འཕྲུལ་འགྲན་ཏེ་གིས་སྦེ་རེ་བ་ར་བཅའ་མ་དགོ་ཟེར་དེ་སྦེ་སླབ་ཨིན་མས། དེ་ལས་ད་དེ་ལས་ཏེ་ལི་ཙ་བྱི་ཚུ་གིས་སངས་རྒྱས་ཀྱི་སྤྱན་སྔར་ལུ་སོང་། ཁོང་ཆ་ཁྱབ་ཨ་ནི་སྦེ་སླབ་ཨིན་མས། ཁོང་ལྟ་བ་ངན་པ་ལོག་པའི་ལམ་ལུ་ཞུགས་པ་འདི་ཚུ་གིས་ཏེ་ཁོང་ར་གིས་ཁོང་ར་ང་རྒྱལ་ལངས་ཏེ་གིས་སྦེ་ཨ་ནི་སྦེ་མཛདཔ་ཨིན་མས། ད་ཨ་ནི་འབདཝ་ད་སངས་རྒྱས་ཀྱིས་དེ་ལས་རྫུ་འཕྲུལ་འདི་ཚུ་ཆོ་འཕྲུལ་འདི་ཚུ་སྟོན་ཏེ་གིས་སྦེ་ཁོང་ངན་པ་འདི་ཚུ་ཡང་དག་པའི་ལམ་ལུ་བཀོད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུཝ་ད་སངས་རྒྱས་ཀྱིས་གསུངམ་མས། དེ་གི་དུས་ཚོད་འདི་ང་ར་གིས་མཁྱེན། ད་རྫུ་འཕྲུལ་འགྲན་ནི་དང་ཆོ་འཕྲུལ་འགྲན་ནི་འདི་ང་ར་གིས་མཁྱེན་ཟེར་དེ་ལས་ཏེ་དེ་སྦེ་སླབ་ཨིན་མས། དེ་ལས་ཏེ་ ཏེ་དེ་འབདཝ་ད་ལི་ཙ་བྱི་འདི་ཚུ་གིས་ད་སངས་རྒྱས་ཀྱི་རྫུ་འཕྲུལ་འགྲན་ནི་འདི་ང་བཅས་ནཱ་འབད་དགོ་ཟེར་མནོ་བསམ་བཏང་སྟེ་སྦེ་ཏེ་ཁོང་གིས་གྲ་སྒྲིག་རྐྱབ་ཀྲིག་ཀྲི་སྦེ་གྲ་སྒྲིག་ཚུད། ད་ནངས་པ་རྫུ་འཕྲུལ་འགྲན་ནི་གི་དུས་སྐབས་ཀྲིག་ཀྲི་སྦེ་བཟོ་འབདཝ་ད་ཏེ་དེ་ཚེ་ཕྱི་རུ་འབདཝ་ད་ད་སངས་རྒྱས་ཀྱིས་ཁུ་སིམ་བཏང་དོ་ར་ལི་ཙ་བྱི་ལས་ཏེ་ཕར་ནཱ་ཡངས་པ་ཅན་ལས་ཏེ་དེ་ལས་ཀོ་ཤམ་བི་ཁ་ཐུག་ལུ་བྱོན་སོང་ནུག། གྲོང་ཁྱེར་ཀོ་ཤམ་བི་ནང་ལུ། ཏེ་གྲོང་ཁྱེར་ཀོ་ཤམ་བི་ནང་ལུ་ཏེ་རྒྱལ་པོ་ཨུ་ཏྲ་ཡ་ན་ཟེར་མི་འདི་གི་དབང་ཡོད་པའི་རྒྱལ་ཁབ་ཨིན་མས། རྒྱལ་པོ་དང་བློན་པོ་དང་བཅས་ཏེ་གིས་སྦེ་དེ་ལས་སངས་རྒྱས་ལུ་བསུ་བ་ཞུ་ནུག། ཏེ་ཡངས་པ་ཅན་གྱི་མི་འདི་ཚུ་ཡང་དེ་ལས་ཏེ་དེའི་ནངས་པ་སངས་རྒྱས་ཀྱིས་ཏེ་རྫུ་འཕྲུལ་འདི་ཚུ་སྟོན། མུ་སྟེགས་ཀྱི་སྟོན་པ་དྲུག་དང་རྫུ་འཕྲུལ་འགྲན་ནི་ཨིན་ཟེར་མི་གོ་སྟེ་གིས་སྦེ་ཏེ་ཁོང་ཆ་ཁྱབ་དགའ་སྟེ་གིས་སྦེ་དེ་ལས་ཏེ་ཡ་དེའི་རྫུ་འཕྲུལ་འདི་ག་དེ་སྦེ་འགྲན་འོང་ག་ཟེར་མནོ་སྟེ་མནོ་བསམ་བཏང་དེ་ལས་དགའ་སྤྲོ་དང་བཅས་སྦེ་སྡོད་པའི་ཁ་ཐུག་ལས་ཏེ་སངས་རྒྱས་དེ་ལས་ཕར་ད་ཀོ་ཤམ་བི་ལུ་བྱོན་སོང་ནུག་ཟེར་སྦེ་ཞུ་སྟེ་ཏེ་ཁོང་ཆ་ཁྱབ་ཀྱིས་ད་ར་སངས་རྒྱས་ཀྱི་དེ་ལས་ཏེ་བྱོན་སའི་གི་ས་གོ་ད་དེ་གིས་སྦེ་ད་ར་ཕར་སོང་ནུག། དེ་ལས་ཏེ་ད་དེ་གིས་མུ་སྟེགས་ཀྱི་སྟོན་པ་དྲུག་གནམ་མེད་ས་མེད་ང་རྒྱལ་ལངས་ད་འབདན་ད་ཁོ་ག་དེ་སྦེ་ར་བཞག་རུང་འགྱོ་ར་འགྱོ་དོ་ཟེར་མནོ་བསམ་བཏང་། ད་དེ་ལས་སངས་རྒྱས་ཀྱིས་ད་དེ་ལས་ཁོང་ཡང་སོང་སོངམ་ཨིན་མས། དེ་ལས་ཏེ་ལི་ཙ་བྱི་འདི་ཚུ་ཡང་ཕར་སོང་། ད་དེ་ལས་ཏེ་ད་རྒྱལ་པོ་གཟུགས་ཅན་སྙིང་པོ་དང་ད་ཁོང་ཆ་ཁྱབ་སྦེ་ག་ར་དེ་ནང་ལུ་ལྷོད་སྦེ་དེ་ལས་ཀོ་ཤམ་བི་ལུ་ལྷོད་ལྷོདཔ་ཨིན་མས། དེ་ལས་ཏེ་ཏེ་རྒྱལ་པོ་ཨུ་ཏྲ་ཡ་ན་ལུ་དེ་ལས་ཏེ་མུ་སྟེགས་ཀྱི་སྟོན་པ་འདི་ཚུ་གིས་དེ་སྦེ་ཞུཝ་ཨིན་མས། ད་རྒྱལ་པོ་ལུ་ད་ང་བཅས་དང་དགེ་སྦྱོང་གོའུ་ཏ་མ་རྫུ་འཕྲུལ་འགྲན་ནི་སྦེ་དུས་བཏབ། ཁོ་གིས་འགྱོ་ཅི་འགྱོ་ཅི་འགྱོ་ང་བཅས་ཁོ་གི་རྟིང་བདའ་སྟེ་གིས་སྦེ་འོང་དོ། ད་རྒྱལ་པོ་གིས་ག་དེ་སྦེ་ཨིན་ས་ཅི་རུང་དགེ་སྦྱོང་གོའུ་ཏ་མ་དང་ང་བཅས་རྫུ་འཕྲུལ་འགྲན་ནི་ཡོདཔ་ཅིག་གིས་ཨ་ནེམ་ཅིག་འབད་དགོ་ཟེར་ཞུཝ་ད་ལུ་དེ་ལས་ད་རྒྱལ་པོ་གིས་ཨའེ་ད་ཁྱེད་ཀྱིས་རྫུ་འཕྲུལ་འགྲན་ཅིག་མེད། སངས་རྒྱས་ལུ་ཁྱེད་ཀྱིས་འབད་ར་མི་ཚུགས་ཟེར་སླབ་རུང་རྩ་ལས་ཉན་མ་བཏུབ་པར་ཨིན་ཅི་མིན་ཅི་ར་འགྲན་དགོ་ཟེར་དེ་ལས་ད་དེ་ལས་སངས་རྒྱས་ལུ་དགོངས་སྐོར་ཞུཝ་ད་ལུ་སངས་རྒྱས་ཀྱིས་དེའི་དུས་ཚོད་འདི་ང་ར་གིས་མཁྱེན་ཟེར་གསུངས་ནུག། དེ་ལས་ད་དེ་ལས་ཁོང་ཆ་ཁྱབ་ཡང་དེ་ནང་ལུ་རྫུ་འཕྲུལ་འགྲན་ནི་གི་གྲ་སྒྲིག་འདི་ཚུ་འགྲན་སའི་གི་ས་གོ་འདི་ཚུ་གྲ་སྒྲིག་ཀྲིག་ཀྲི་སྦེ་རྐྱབ་སྟེ་གིས་སྦེ་ནངས་པ་ཆོ་འཕྲུལ་འགྲན་ནི་གི་དུས་ཚོད་ལུ་ལྷོདཔ་ད་ད་སངས་རྒྱས་ཀྱིས་ཁུ་སིམ་མེ་བཏང་སྟེ་གིས་སྦེ་གྲོང་ཁྱེར་ཝཱ་ར་གི་ཟེར་མི་འདི་གི་ཁ་ཐུག་ལུ་དེ་ལས་རྒྱལ་པོ་ཏེ་དེ་ལས་ཤུན་ཙི་ཏ་ལ་ཟེར་མི་འདི་གི་དབང་ཡོད་ཀྱི་རྒྱལ་ཁབ་ཨིན་མས། ད་ཨ་ནི་ནང་ལུ་བྱོན་སོང་ནུག། དེ་ལས་ཏེ་ནཱ་ལས་ཕར་ཀོ་ཤམ་བི་གི་ཏེ་དེ་ལས་རྒྱལ་པོ་ཨུ་ཏྲ་ཡ་ན་དང་བཅས་པ་ཡང་དེ་ལས་སངས་རྒྱས་ད་ཡུལ་ཝཱ་ར་གི་ལུ་བྱོན་སོང་ནུག་ཟེར་སྦེ་ཞིནམ་ལས་ཏེ་ཁོང་ཆ་ཁྱབ་ཡང་དེ་ལས་ཏེ་སྟོན་པ་གི་ཏེ་ཤུལ་བདའ་སྟེ་གིས་སྦེ་སོང་། ད་དེ་ལས་མུ་སྟེགས་ཀྱི་སྟོན་པ་དྲུག་ཡང་དེ་ལས་ཏེ་གནམ་མེད་ས་མེད་ཁོང་ར་ང་རྒྱལ་ལངས་སྤྲོ་བ་དང་བཅས་སྦེ་མི་ལུ་ཁྱབ་བསྒྲགས་འབད་དེ་གིས་སྦེ་ཏེ་དེ་ལས་ཏེ་ཕར་གྲོང་ཁྱེར་ཝཱ་ར་གི་ལུ་སོང་སོངམ་ཨིན་མས། དེ་ལས་ད་དེ་ལས་ཏེ་སྟོན་པ་དྲུག་གིས་དེ་ལས་རྒྱལ་པོ་ཤུན་ཙ་ཏ་ལ་ལུ་ཏེ་དགེ་སྦྱོང་གོའུ་ཏ་མ་དང་ང་བཅས་རྫུ་འཕྲུལ་འགྲན་ནི་སྦེ་དུས་བཟོ་ཡང་ཁོ་ཨ་ནི་སྦེ་འགྱོ་ཅི་ར་ཡར་སོ་ཡི། ད་ནཱ་རྒྱལ་པོའི་གི་ས་གོ་ནང་ལྷོད་ནུག། ང་བཅས་ཨིན་ཅི་མིན་ཅི་ར་རྫུ་འཕྲུལ་འགྲན་ནི་ཡོདཔ་ཅིག་འབད་དགོ། ཏེ་རྒྱལ་པོ་གིས་དེ་ལས་ཏེ་ཡོ་བྱད་ནཱ་རྫུ་འཕྲུལ་འགྲན་སའི་གི་ས་གོ་འདི་ཚུ་ཏེ་གྲ་སྒྲིག་མ་བཏུབ་སྦེ་རྐྱབ། ཡོ་བྱད་འདི་ཚུ་མ་བཏུབ་བཏུབ་སྦེ་རྐྱབ། ཏེ་སངས་རྒྱས་ཀྱི་སྤྱན་སྔར་ལུ་དེ་ལས་ཏེ་ཞུཝ་ཨིན་མས། དེ་ལས་ཏེ་ད་ཨ་ནི་ཚུ་ག་དེ་སྦེ་ཨིན་ས་ཅི་རུང་མུ་སྟེགས་པ་ངན་པ་འདི་ཚུ་ལྟ་བ་ངན་པ་ལས་ལྡོག་སྟེ་གིས་སྦེ་ཡང་དག་པའི་ལམ་ལུ་བཀོད་ནི་གི་རྫུ་འཕྲུལ་སྟོན་གནང་དགོ་པས་ཟེརཝ་ད་སངས་རྒྱས་ཀྱིས་དེའི་དུས་ཚོད་འདི་ང་ར་གིས་མཁྱེན་ཟེར་གསུངས་ཏེ་གིས་སྦེ་ཏེ་ནངས་པ་རྫུ་འཕྲུལ་འགྲན་རནམ་ད་ད་རེས་ཁུ་སིམ་མེ་བཏང་སྟེ་གིས་སྦེ་དོ་རུང་ད་དེ་ནང་ལས་གཞན་ཁ་ལུ་བྱོན་སོང་ནུག་པ། དེ་ལས་ད་དེ་ནང་ལས་དེ་ལས་ད་ཨ་ནི་སྐབས་ལུ་དེ་ལས་རྒྱལ་པོ་གཟུགས་ཅན་སྙིང་པོ་དང་འཁོར་ཐམས་ཅད་དང་མུ་སྟེགས་པའི་སྟོན་པ་དྲུག་ལ་སོགས་པ་ཡང་དེ་ལས་ཏེ་ཡུལ་དེ་ནང་ལུ་བྱོན། ད་དེ་ནང་ལུ་ཏེ་རྒྱལ་པོ་འདི་ཨིནྡྲ་བྷ་མི་ཟེར་མི་ཨིན་མས། ཨིནྡྲ་བྷ་མི་ལུ་སྐད་གནམ་མེད་ས་མེད་རྐྱབ་འབོ་སྟེ་གིས་སྦེ་མུ་སྟེགས་ཀྱི་སྟོན་པ་དྲུག་གིས་ཏེ་དགེ་སྦྱོང་གཽ་ཏ་མ་འདི་རྫུ་འཕྲུལ་འགྲན་ནི་ད་ར་འགྱོ་འགྱོ་མི་ཅིག་ཨིན་མས། ད་འབདན་ཏེ་རྒྱལ་པོ་གིས་དེ་ནང་ལུ་རྫུ་འཕྲུལ་འགྲན་ནི་ཡོདཔ་ཅིག་བཀའ་དྲིན་བསྐྱང་དགོ། ཏེ་ང་བཅས་ལུ་མི་ཚུགས་ཟེར་བ་ཅིན་ཏེ་ཁོ་འབད་ཚུགསཔ་བཟུམ་སྦེ་སྡོདཔ་མས། ད་ཨ་ནི་འབད་མ་ཚུགས་པར་འགྱོཝ་མས་ཟེར་དེ་ལས་ཏེ་ད་དེ་ལས་ཏེ་དེའི་ཚེ་ན་ལུ་ད་ཨིནྡྲ་བྷ་མི་གིས་བཅོམ་ལྡན་འདས་བཞུགས་སར་སོང་སྟེ་གིས་སྦེ་དེ་གི་གནས་ཚུལ་ཚུ་ཞུཝ་ད་སངས་རྒྱས་ཀྱིས་དེའི་དུས་ཚོད་འདི་ང་ར་གིས་མཁྱེན་ཟེར་གསུངམ་ཨིན་མས། ད་ ད་ཨ་ནི་སྦེ་གསུངས་པས། དེ་ལས་རྒྱལ་པོ་འདི་གིས་དེ་ལས་རྫུ་འཕྲུལ་འགྲན་སའི་གི་ས་གོ་འདི་ཚུ་དང་འདི་ཚུ་མ་བཏུབ་བཏུབ་སྦེ་གྲ་སྒྲིག་རྐྱབ། ད་ཨ་ནི་སྦེ་འབདཝ་ཨིན་མས། ད་དུས་ལུ་བབ་ད་ལུ་དོ་རུང་བཅོམ་ལྡན་འདས་དགེ་སློང་དགེ་འདུན་དང་བཅས་པ་དོ་རུང་ཁུ་སིམ་མེ་དང་ཡུལ་ཝཱ་ར་ཎ་སི་ལུ་བྱོན་སོ་ལོ། ཏེ་ཡུལ་དེ་ནང་གི་རྒྱལ་པོ་རྒྱལ་པོ་ཚངས་སྦྱིན་ཟེར་མི་འདི་ཨིན་མས། ཏེ་དེ་ལས་རྒྱལ་པོ་འཁོར་དང་བཅས་པ་ག་ར་གིས་སངས་རྒྱས་བྱོན་དོ་ཟེར་འབད་ཞིནམ་ལས་དེ་ལས་ཕེབས་བསུ་ཞུ་ནུག། ཏེ་དེ་ལས་ཕེབས་བསུ་ཞུ། ད་དེ་ལས་ཡུལ་གཞན་ནང་ལས་ཚུར་ཡོད་མི་གི་རྒྱལཔོ་འདི་ཚུ་དང་ད་ཏི་ཙི་ཏི་ཀི་ཙ་ཤི་རི་ལ་སོགས་པ་རྒྱལ་པོ་ཆ་ཁྱབ་སྦེ་ག་ར་དེ་ལས་ཚུར་ད་བྱོན། རྒྱལ་པོ་གཟུགས་ཅན་སྙིང་པོ་ལ་སོགས་པ་ལི་ཙ་བི་ལ་སོགས་པ་ཆ་མཉམ་མུ་སྟེགས་ཀྱི་སྟོན་པ་གྲུབ་པའི་སངས་རྒྱས་བསྟེན་ད་དེ་ལས་གནམ་མེད་ས་མེད་ཀྱི་སྤྲོ་བ་སྐྱེས་ཏེ་གི་སྦེ་འོང་། ད་དེ་ལས་རྒྱལ་པོ་ཨིནྡྲ་བྷ་མས་ཀྱང་འཁོར་ཁྲི་ཕྲག་དྲུག་དང་བཅས་དེ་ལས་ཏེ་ད་ཝཱ་ར་ཎ་སི་ལུ་ལྷོད་ལྷོདཔ་ཨིན་མས། དེ་ལས་ཏེ་མུ་སྟེགས་ཀྱི་སྟོན་པ་དྲུག་གིས་དེ་ལས་ཏེ་རྒྱལ་པོ་ཏེ་དེ་ལས་ཚངས་སྦྱིན་ལུ་དེ་ལས་སྐད་རྐྱབ་སྟེ་གི་སྦེ་འབོ་སྟེ་གི་སྦེ་ཞུཝ་མས་ཏེ། ད་དེ་ལས་མུ་སྟེགས་ཀྱི་སྟོན་པ་དྲུག་འདི་གིས་དེ་ལས་ང་བཅས་དགེ་སྦྱོང་གོའུ་ཏ་མ་དང་རྫུ་འཕྲུལ་འགྲན་ནི་སྦེ་ད་གནམ་མེད་ས་མེད་ལངམ་འོང་དགོཔ་ཆགས་ཡི། ཏེ་ཁོ་བྱོག་ཅི་བྱོག་ཅི་འགྱོ་དོ་ཡི། ད་ཨ་ནི་ག་དེ་སྦེ་ཨིན་རུང་རྫུ་འཕྲུལ་འགྲན་ནི་ཡོདཔ་ཅིག་འབད་དགོ་པས། ཏེ་རྒྱལཔོ་འདི་གིས་དེ་ལས་རྒྱལ་པོ་ཚངས་སྦྱིན་གྱིས་དེ་ལས་སངས་རྒྱས་ལུ་ཞུཝ་ད་ལུ་ཏེ་སངས་རྒྱས་ཀྱིས་དེའི་དུས་ཚོད་འདི་ང་ར་གིས་མཁྱེན་ཟེར་གསུངས་ཏེ་གི་སྦེ་ཏེ་བཞུགས་ནུག། དེ་ལས་ཏེ་རྒྱལ་པོ་འདི་གིས་དེ་ལས་ཏེ་ཁོ་གི་རྒྱལ་ཁབ་ནང་ལུ་རྫུ་འཕྲུལ་འགྲན་ནི་ཡོདཔ་ཅིག་འབད་ར་མཛད་གནང་ཟེར་གྲ་སྒྲིག་རྐྱབ་ག་ར་འབད་ཚར། དོ་རུང་ནངས་པ་རྫུ་འཕྲུལ་འགྲན་དོ་རུང་སྟོན་པ་གིས་དེ་ནང་ལས་ཡུལ་སེར་སྐྱ་ལུ་བྱོན་སོ་ནུག། ད་ཤཱཀྱའི་རིགས་ཚུ་བཞུགས་ས་ལུ་ཏེ་ཤཱཀྱའི་རིགས་འདི་ཚུ་གིས་དེ་ལས་ཏེ་སངས་རྒྱས་བྱོན་ཏེ་ཟེར་གོ་སྟེ་གི་སྦེ་ག་ར་གིས་ར་དེ་ལས་ཕེབས་བསུ་འདི་ཚུ་དེ་ལས་མ་བཏུབ་བཏུབ་སྦེ་ཞུ་ནུག། ད་དེ་ལས་ཏེ་ཡུལ་སེར་སྐྱ་ལུ་སངས་རྒྱས་དེ་ནང་བཞུགས་པའི་སྒང་ལས་ཡུལ་ཝཱ་ར་ཎ་སི་གི་མི་འདི་ཚུ་དང་ད་དེ་ལས་རྒྱལ་པོ་ཚངས་སྦྱིན་དང་ད་དེ་ལས་ཕར་གཞན་ཁ་ལས་བྱོན་མི་གི་དེ་ལས་རྒྱལ་པོ་གཟུགས་ཅན་སྙིང་པོ་ལ་སོགས་པ་ཏེ་མུ་སྟེགས་ཀྱི་སྟོན་པ་དྲུག་དང་བཅས་པ་ག་ར་དེ་ལས་ཏེ་ད་གྲོང་ཁྱེར་སེར་སྐྱ་ལུ་ལྷོད། ཏེ་དེ་ལས་ཁོང་མུ་སྟེགས་ཀྱི་སྟོན་པ་དྲུག་གིས་ཏེ་དགེ་སྦྱོང་གོའུ་ཏ་མ་དང་ང་བཅས་རྫུ་འཕྲུལ་འགྲན་ནི་སྦེ་དུས་ག་དེམ་ཅིག་བཏབ་ས་ཅི་རུང་དོ་རུང་རནམ་ད་ར་ཁོ་བྱོག་ཅི་བྱོག་ཅི་སྦེ་འགྱོ་སྟེ་གི་སྦེ་ད་ཨ་ནཱ་མཐོང་ཡི། ང་བཅས་ཀྱི་ཏེ་རྫུ་འཕྲུལ་མཐུ་ཆེ་བ་གནམ་མེད་ས་མེད་ཡོད་མི་འདི་ཏེ་ཁོ་གིས་དེ་གི་ལན་རྐྱབ་མ་ཚུགསཔ་ཨིན་སྦེ་བྱོགཔ་ཨིན་མས་ཟེར་ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་སླབ། ཏེ་ཡ་དེ་ལས་ཤཱཀྱའི་རིགས་ཚུ་ཨིན་ཅི་མིན་ཅི་ང་བཅས་དང་ཁོ་རྫུ་འཕྲུལ་འགྲན་ར་འགྲན་དགོ་ཟེར་ལོ་རྒྱུས་ཨ་ནི་སྦེ་སླབ་སླབཔ་ཨིན་མས། ཏེ་ཤཱཀྱའི་རིགས་འདི་ཚུ་གིས་དེ་ལས་ཡོ་བྱད་འདི་ཚུ་མ་བཏུབ་བཏུབ་སྦེ་བཤམས། གྲ་སྒྲིག་ཚུ་མ་བཏུབ་བཏུབ་སྦེ་རྐྱབ། ཏེ་ནངས་པ་རྫུ་འཕྲུལ་འགྲན་ནི་ཁར་ལྷོདཔ་ད་ལུ་དོ་རུང་ཏེ་ཚེ་ཕྱི་རུ་སངས་རྒྱས་བྱོན་སོ་ནུག། ཁོ་ཟེར་མས། ད་དེ་ལས་གྲོང་ཁྱེར་མཉན་ཡོད་ལུ་བྱོན་ནུག། ད་ཨ་ནི་རྫུ་འཕྲུལ་འགྲན་ས་ངོ་མ་འདི་མཉན་ཡོད་ལུ་ཨིན། ད་ཏེ་གྲོང་ཁྱེར་མཉན་ཡོད་ལུ་སངས་རྒྱས་འཁོར་དང་བཅས་པ་དེ་ནང་ལུ་བྱོནམ་ད་ལུ་ཏེ་མཉན་ཡོད་ཀྱི་རྒྱལ་པོ་འདི་རྒྱལ་པོ་གསལ་རྒྱལ་ཨིན་པས། རྒྱལ་པོ་གསལ་རྒྱལ་འཁོར་དང་བཅས་པ་ག་ར་གིས་ར་ཏེ་སངས་རྒྱས་ལུ་ཕེབས་བསུ་ཞུ། ད་དེ་ལས་ཤཱཀྱའི་རིགས་འདི་ཚུ་ཆ་ཁྱབ་སྦེ་ཏེ་དེ་བཞིན་གཤེགས་པ་སངས་རྒྱས་བྱོན་སོ་ནུག་ཟེར་ཁོང་ར་ཧ་གོ་ཞིནམ་ལས་ད་སངས་རྒྱས་ཀྱི་ཤུལ་བདའ་སོང་། སྟོན་པ་དྲུག་ཡང་ནཱ་ལས་ཕར་འོང་། ཤཱཀྱའི་རིགས་འཁོར་ཁྲི་ཕྲག་དགུ་དང་བཅས་པ་དང་རྒྱལ་པོ་གཟུགས་ཅན་སྙིང་པོ་དང་རྒྱལ་པོ་གཞན་དང་གཞན་དང་བཅས་པ་ཆ་མཉམ་ཏེ་དེ་ལས་ཏེ་གྲོང་ཁྱེར་མཉན་ཡོད་ལུ་ལྷོད་ལྷོདཔ་ཨིན་མས། དེ་ལས་ཏེ་སྟོན་པ་དྲུག་གིས་དེ་ལས་ཏེ་རྒྱལ་པོ་གསལ་རྒྱལ་ལུ་ཞུཝ་ཨིན་མས། དགེ་སྦྱོང་གོའུ་ཏ་མ་དང་ང་བཅས་རྫུ་འཕྲུལ་འགྲན་ནི་སྦེ་དུས་ཚོད་བཟོ་སྟེ་ཡོད་ས་ཅི་རུང་ཁོ་དུས་ཚོད་རནམ་ད་ར་དེ་ལས་བཟོ་སྟེ་གི་བྱོག་སྟེ་ར་འགྱོ་དོ་ཡི། ད་ནི་ད་དེ་ལས་ཏེ་འཁོར་མང་པོ་བསམ་གྱིས་མི་ཁྱབ་པ་ཅིག་ཡང་ནཱ་རྒྱལ་པོའི་གི་རྒྱལ་ས་ལུ་ཚོགས་ཏེ་འདུག། ཏེ་རྒྱལ་པོ་ཆེན་པོ་གིས་དེ་ལས་ང་བཅས་དང་ཁོ་དགེ་སྦྱོང་གོའུ་ཏ་མ་རྫུ་འཕྲུལ་འགྲན་ནི་ཡོདཔ་ཅིག་ག་དེ་སྦེ་ཨིན་རུང་འབད་དགོ་ཟེར་ཁོང་ང་རྒྱལ་ལངས་ཏེ་ཨ་ནི་སྦེ་སླབ་སླབཔ་ཨིན་མས། ཞུ་ཞུཝ་ཨིན་མས་རྒྱལ་པོ་གསལ་རྒྱལ་ལུ། ཏེ་རྒྱལ་པོ་གསལ་རྒྱལ་གནམ་མེད་ས་མེད་ཡིད་སྐྲག་སྟེ་གི་སྦེ་དེ་ལས་ཏེ་ཁོང་ཆ་ཁྱབ་ལུ་གསུངམ་མས། ཨའོ་ཁྱེད་རྩ་རྒྱས་ར་ཨིན་མས་སྨ་རེ། བཅོམ་ལྡན་འདས་ཟེར་མི་འདི་ཡོན་ཏན་ངོ་མཚར་བ་བསམ་གྱིས་མི་ཁྱབ་པ་དང་ལྡན་པ་བསམ་གྱིས་མི་ཁྱབ་པའི་གི་མཁྱེན་རབ་མངའ་བ་ཨ་ནི་བཟུམ་ཅིག་ཨིན། ཁྱེད་ཆ་ཁྱབ་ཀྱིས་མ་རབས་ག་ནི་མ་ཤེསཔ་ཅིག་གིས་ཆོས་ཀྱི་རྒྱལ་པོ་ཆེན་པོ་སངས་རྒྱས་དང་རྫུ་འཕྲུལ་འགྲན་ནི་ཨིན་ཟེར་མི་འདི་ག་དེ་སྦེ་འབད་ཚུགསཔ་སྨོ་ཟེརཝ་ད། ཏེ་དེ་ལས་ཁོང་ཆ་ཁྱབ་ང་བཅས་ཀྱི་རྫུ་འཕྲུལ་འདི་ནཱ་རྒྱལ་པོ་གིས་མ་གཟིགས་པ་ཨིན་ཟེར། ང་བཅས་གཅིག་པོ་གཅིག་རྫུ་འཕྲུལ་ཁེབས་ཙང་ཙ་ཨིན་ཟེར། དེ་ལས་ཏེ་ད་དེ་ལས་རྒྱལ་པོ་གིས་ད་ག་དེ་སྦེ་ཨིན་རུང་ཁྱེད་ར་ཆ་ཁྱབ་ཏེ་ངོ་མ་ཚ་སྟེ་འབད་ནི་ར་སྨོ་ཟེར། དེ་ལས་ཁྱེད་ཀྱིས་བྱིན་ནུག་ཟེར། དེ་ལས་ད་དེ་ལས་ཏེ་རྒྱལ་པོ་ད་གསལ་རྒྱལ་གྱིས་ད་ཁོ་རའི་གི་རྒྱལ་ཁབ་ནང་ལུ་ཏེ་མ་གྲ་སྒྲིག་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་བློན་པོ་ཚུ་ལུ་བཀའ་གནང་། དེ་ལས་ས་ཆ་འདི་ཚུ་མཉམ་ཏོག་ཏོ་བཟོ། ཕྱག་དར་བྱས། མེ་ཏོག་དང་སྤོས་མང་པོ་བཤམས། སེང་གེ་གི་ཁྲི་རྐྱབ། ད་དེ་ལས་གདུགས་དང་རྒྱལ་མཚན་བ་དན་ལ་སོགས་པའི་མཆོད་རྫས་བསམ་གྱིས་མི་ཁྱབ་པ་དེ་ལས་གྲ་སྒྲིག་རྐྱབ། དེ་ནང་ལུ་དེ་ལས་ཏེ་འཁོར་མང་པོ་ཅིག་གཅིག་ཁར་འདུས་ཏེ་སྦེ་ད་དེའི་ཚེ་ནང་ལུ་ད་དཔྱིད་ཟླ་ར་བ་ཡི་ཚེས་1གི་ཉིནམ་ར་ཟེར་ད་ད་ཅི་འབད་བ་ཅིན་ཟླཝ་དང་པའི་གི་ཚེས་1གི་ཉིནམ་ཨིན་མས། ད་ཁ་ཙ་ཨིན་མས་སྨོ་ཤིག། ད་ཨ་ནི་གི་ཉིནམ་ལུ་ད་བཅོམ་ལྡན་འདས་ཆོ་འཕྲུལ་འགྲན་པའི་གི་གནས་སུ་ལུ་སྤྱན་དྲངས་ཏེ་གི་སྦེ་དེ་ལས་ཏེ་ཡར་སེང་གེ་ཡི་ཁྲི་ལུ་བཞུགས། ད་རྒྱལ་པོ་གསལ་རྒྱལ་གྱིས་སངས་རྒྱས་ལུ་མཆོད་པའི་གི་ཡོ་བྱད་ཞལ་ཟས་བསམ་གྱིས་མི་ཁྱབ་པ་བཤམས་ཡོད་མི་དེ་དག་ཆ་ཁྱབ་དེ་ལས་ཏེ་ད་ཡར་སངས་རྒྱས་ལུ་ཕྱག་དང་ཞེ་ས་དང་བཅས་པའི་གི་སྒོ་ལས་མཆོད་པ་དེ་ཚུ་ཕུལ། ད་བཅོམ་ལྡན་འདས་ཀྱིས་ཚེམས་ཤིང་གསོལ་ནས་ཚེམས་ཤིང་ས་ལ་བཙུགས་ཟེར། ཚེམས་ཤིང་ཟེར་མི་འདི་ང་བཅས་འབད་བ་ཅིན་ཚེམས་ཟེར་མི་འདི་སངས་རྒྱས་ཀྱི་སོ་སྨོ། ང་བཅས་འབད་བ་ཅིན་ཚེམས་ཟེརཝ་ད་དེ་ལས་ཏེ་ཞེ་ས་སྦེ་ཞུཝ་ཨིན་མས་པ། ད་ཨ་ནི་དེ་ལས་ང་བཅས་སོ་འཁྱུ་ནི་ད་རེས་ནངས་པ་འབད་བ་ཅིན་སོ་འཁྱུ་མི་སྨོ། རྒྱ་གར་ནང་ལུ་ད་ད་རེས་ནངས་པ་མ་ག་དེ་སྦེ་ཡོད་ག་མ་ཤེས། ཧེ་མ་ང་བཅས་འགྱོཝ་ད་འདི་རས་ལི་ནང་ཕར་ཨ་ནི་ཤིང་རེ་བྱིན་ནི་ཡོད་པ། ཏེ་སོ་འཁྱུ་ནི་གི་དུས་ནང་ལུ་དེ་ལས་ཨ་ནི་སྦེ་ཏེ་དེ་མུ་ཤུལ་ནང་དེ་ལས་སོ་འཁྱུ་སྦེ་ད་ཨ་ནི་བཟུམ་དེ་ལས་ཏེ་ང་བཅས་འབད་བ་ཅིན་ད་གསོལཝ་ཚོགས་དེ་ཚུ་གསོལ་ཚོགས་དེ་ཚུ་མ་བཏུབ་བཏུབ་སྦེ་དྲངས་ཚར་གྱི་ཤུལ་མ་ལུ་ཏེ་ཨ་ནི་ཞལ་འཁྱུ་ནི་གི་སོ་འཁྱུ་ནི་གི་དུས་ནང་ལུ་ད་ཨ་ནི་ཤིང་འདི་ཕུལ་ཕུལཝ་ཨིན་མས་པ། རྒྱལ་པོ་གསལ་རྒྱལ་གྱིས། ད་ཨ་ནི་ཕུལ་ཏེ་ཡར་འཁྱུ་ཚརཝ་ཅིག་སངས་རྒྱས་ཀྱི་ཞལ་ལས་ཨ་ནི་ཤིང་འདི་བཏོནམ་ཅིག་ཏེ་མར་ས་ཁ་ལུ་མར་བརྡབ་ཅི། མར་བཙུགས་ཅི། དེ་ལས་ཏེ་ས་ཁ་ལས་དེ་མ་ཐག་ཏུ་དེ་ལས་ད་ལྟོ་དང་ད་ལྟོ་ར་དེ་ལས་ཤིང་འདི་ཡར་སྐྱེས་འོང་མི་ཤོང་། ཤིང་འདི་སྡོད་སྡོདཔ་ད་ར་གནམ་མེད་ས་མེད་ཀྱི་ཡལ་ག་དང་ལོ་མ་དང་བཅས་པ་དེ་ལས་ཁོ་ར་ཁོར་ཡུག་གནམ་མེད་ས་མེད་ཀྱི་དེ་ལས་དཔག་ཚད་500ཁྱབ་པའི་གི་ས་གོ་ཆ་མཉམ་གང་ཡར་སོང་། དོན་ངོ་མ་ལུ་ད་དེ་ལས་དཔག་ཚད་རེ་རེ་ནང་ལུ་འདོམ་སྟོང་ཕྲག་བརྒྱད་བརྒྱད་རེ་འདུག་པ། ཨ་ནི་བཟུམ་500ཁྱབ་པའི་གི་ཤིང་གནམ་མེད་ས་མེད་ཀྱི་སྦོམ་ཅིག། ད་ད་ལྟོ་དང་ད་ལྟོ་ར་ཤིང་འདི་ཁ་ལས་མེ་ཏོག་ཏེ་དེ་ལས་ཤིང་རྟ་ཡི་ཕ་ལོ་ཙམ་ཟེར་ལོ། ཤིང་རྟ་ཟེར་མི་འདི་དེ་ལས་ང་བཅས་རྟ་ག་རི་གླང་ག་རི་ཨ་ནི་བཟུམ་ཚུ་ཨིན། འཁོར་ལོ་བཟུམ་མའི་མེ་ཏོག་འདི་ཚུ་གནམ་མེད་ས་མེད་སྦོམ་སྦེ་ཤར། ད་ཨ་ནི་གི་ནང་ཁོག་ནང་ལུ་དེ་ལས་འབྲས་བུ་ཅན་གྱི་མེ་ཏོག་དེ་ལས་དོ་རུང་ནང་ཁོག་ནང་ལུ་ང་བཅས་འབད་བ་ཅིན་ནག་རྫས་ཟ་ཡོད་མི་དེ་ལས་འབྲུ་སྣ་བཟུམ་འདྲ་མི་འདྲ་ཡོད་མི། བྲེ་ལྔ་ལྔ་རེ་ཤོང་ནི་གི་བུམ་པ་བཟུམ་སྦེ་འབད་མི། ད་ཨ་ནེམ་བྱུང་། ད་དེ་ལས་ཤིང་འདི་གི་རྩ་བ་ངོ་མ། ད་ཤིང་འདི་གི་ཡལ་ག་ཤིང་འདི་གི་འདབ་མ་ལོ་མ་དེ་ཚུ་ག་ར་རིན་པོ་ཆེ་གསེར་དངུལ་གཡུ་བྱུ་རུ་མུ་ཏིག་ལ་སོགས་པའི་རིན་པོ་ཆེ་ལས་གྲུབ་གྲུབ། ད་ཤིང་འདི་གི་དེ་ལས་ཡལ་ག་ལོ་མ་ད་མེ་ཏོག་ལ་སོགས་པ་དེ་ཚུ་གི་ཁ་དོག་ཡང་མ་འདྲཝ་དཀར་སེར་དམར་ལྗང་བ་གསལ་ཞིང་འཚེར་བ་འོད་དང་བཅས་པ་འབར། ད་དེ་གི་འོད་དེ་གིས་ཉི་མ་དང་ཟླ་བ་གི་འོད་ཟིལ་གྱིས་གནོན་ཚུགསཔ་སྦེ་བྱུང་། ད་ཤིང་འདི་གི་རྡོག་མ་འདི་ག་གིས་ར་ཟ་སྟེ་འབད་ས་ཅིག་རུང་གྲོགས་ཀྱི་དབང་དུ་བཏང་བ་ཅིན་ལྷ་ཡི་བདུད་རྩི་གི་རོ་ལས་ཀྱང་ཞིམ་པ། ལྷ་ཡི་བདུད་རྩི་གི་བྲོཝ་ལས་ཀྱང་ལྷག་པ་སྦེ་བྲོཝ་ཡོདཔ་ཨིན་པས། དེ་ལས་དྲིམ་གྱི་དབང་དུ་བཏང་བ་ཅིན་ད་དེ་གི་དྲིམ་འདི་གིས་ཕྱོགས་ཐམས་ཅད་དུ་ཁྱབ་སྟེ་གི་སྦེ་ཧེ་མ་དྲིམ་མ་ཞིམ་པ་སྡོད་མི་ཚུ་ཡང་དེ་གི་དྲིམ་འདི་རེག་པའི་ཁར་ཆ་མཉམ་དྲི་ཞིམ་པ་ཉིད་དུ་འགྱུར་བ། ད་དེ་ལས་རླུང་གཅིག་གིས་དེ་ལས་ཨ་ནི་ཤིང་འདི་ཁར་ཕོག་སྟེ་གི་སྦེ་འབད་བ་ཅིན་ད་དེ་ལས་ཏེ་ང་བཅས་ར་གནམ་མེད་ས་མེད་ཀྱི་དེ་ལས་ཡིད་དུ་འོང་བའི་གི་དམ་པའི་ཆོས་ཀྱི་སྒྲ། འདུས་བྱས་ཐམས་ཅད་མི་རྟག་པ། ཟག་བཅས་ཐམས་ཅད་སྡུག་བསྔལ་བ། ཆོས་ཐམས་ཅད་སྟོང་ཞིང་བདག་མེད་པ་ལ་སོགས་པའི་གི་དེ་ལས་ཏེ་དམ་པའི་ཆོས་ཀྱི་སྒྲ་འབྱུང་བ། དེ་ནི་བྱམས་པ་སྙིང་རྗེ་དགའ་བ་བཏང་སྙོམས་ལ་སོགས་པའི་ཆོས་ཀྱི་སྒྲ། ཕ་རོལ་ཏུ་ཕྱིན་པ་སྦྱིན་པ་གཏོང་བ་ཚུལ་ཁྲིམས་སྲུང་དགོས་པ་ལ་སོགས་པའི་དམ་པའི་ཆོས་ཀྱི་སྒྲ་དེ་ཚུ་ཤིང་འདི་ནང་ལས་ཏེ་རླུང་མ་དེ་ཕོག་པའི་སྐབས་ལས་རང་ བཞིན་གྱིས་འབྱུང་ནི་ཡོདཔ་ཨིན་པས། ང་བཅས་བསམ་པ་ངན་པ་སྤང་དགོ། བསམ་པ་བཟང་པོ་འཆང་དགོ། ཨ་ནི་བཟུམ་ཚུ་དེ་ལས་གཤིན་རྗེ་གི་དགྲ་ལུ་བསྟེན་བཅུག་པས། ཏེ་མི་ག་ར་གིས་གཤིན་དེ་ལུ་མཇལ་ཏེ་གི་སྦེ་དད་པ་གནམ་མེད་ས་མེད་ཀྱི་སེམས་བསྐྱེད་དེ་གི་སྦེ་དད་པའི་སེམས་བསྐྱེད་དེ་གི་སྦེ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་བཟུམ་མའི་གི་ཆོ་འཕྲུལ་བསམ་གྱིས་མི་ཁྱབ་པ་ཅིག་བསྟན་ཏེ་གི་སྦེ་འབད་བའི་ཁ་ཐུག་ལུ་དེ་ལས་ད་དེ་ནང་ཡོད་མི་གི་མི་འདི་ཚུ་གིས་སངས་རྒྱས་དང་ད་དེ་ལས་དམ་པའི་ཆོས་ལུ་ཡིད་ཆེས་མ་འདྲཝ་གནམ་མེད་ས་མེད་སྐྱེས་ཏེ་གི་སྦེ་མུ་སྟེགས་ཀྱི་སྟོན་པ་དྲུག་གི་རྫུ་འཕྲུལ་འགྲན་ནི་ཕར་བཞག། དེ་སྒང་ལས་གཟུགས་ར་དཔག་མ་ཧོངས་མ་དེ་ལས་ཁོང་ར་ཡང་དེ་ལྟ་སྦེ་ཏེ་མུ་སྟེགས་པ་ལུ་དེ་ལས་ལམ་ཕྱིན་ཅི་ལོག་ཅིག་སྟོན་ནི་མ་གཏོགས་སངས་རྒྱས་ཀྱིས་ཨ་ནི་བཟུམ་མའི་གི་རྫུ་འཕྲུལ་སྟོནམ་ད་ལུ་ཁོང་གིས་དེ་གི་ལོག་བཟུམ་སྦེ་རྐྱབ་ག་ནི་གཏན་ནས་མེད་པ་ལུ་བརྟེན། ལྷག་པར་དུ་སངས་རྒྱས་དང་དམ་པའི་ཆོས་འཕགས་པའི་དགེ་འདུན་དང་བཅས་པ་ལུ་དད་པ་སྐྱེས་ཏེ་གི་སྦེ་དེ་ལུ་བརྟེན་ཏེ་གི་སྦེ་འབྲས་བུ་དང་པོ་རྒྱུན་དུ་ཞུགས་པ་ཐོབ་མི་ལེ་ཤ་ཐོན། དེ་བཟུམ་སྦེ་ལྷར་སྐྱེ་བ་ཡང་གནམ་མེད་ས་མེད་ཐོན། ད་དེ་ལས་དེ་བཟུམ་སྦེ་དེ་ལས་ང་བཅས་ར་འབྲས་བུ་རིམ་པ་བཞིན་དུ་ཐོབ་མི་དེ་གནམ་མེད་ས་མེད་ཐོན་ཏེ་གི་སྦེ་འོང་ཡི་ཟེརཝ་ཨིན་མས། ད་ཉིནམ་དང་པོ་གི་ཆོ་འཕྲུལ་འདི་ཨིན། ཨ་ནི་ད་དེ་ལས་ད་ཉིནམ་གཉིས་པ་འདི་ད་ཚེས་2་ཡར་སོང་སྟེ་ད་དེ་ཞུ་དགོ་པས། ཏེ་དེའི་ནངས་པ་ལུ་དེ་ཚེ་ཉིནམ་དང་པོ་འདི་སྦྱིན་བདག་རྒྱལ་པོ་གསལ་རྒྱལ་མས་པ་སྨོ། ད་དེ་ཚེ་ཉིནམ་གཅིག་གི་སྦྱིན་བདག། ད་དེའི་ནངས་པ་ཉིནམ་གཉིས་པ་གི་སྦྱིན་བདག་འདི་གིས་ག་གིས་མཛད་ནུག་ཟེར་བ་ཅིན་རྒྱལ་པོ་ཨུ་ཏྲ་ཡ་ན་གིས་སྦྱིན་བདག་མཛད་དེ་སྦེ་སངས་རྒྱས་སྤྱན་དྲངས། མཆོད་པའི་ཡོ་བྱད་རྣམ་པ་དུ་མ་དང་བཅས་པའི་གི་སྒོ་ལས་སངས་རྒྱས་ལུ་མཆོད་པ་ཕུལ་བའི་ཚེ་ཡང་ཨིན་མས། ད་དེའི་ཚེ་ད་དེ་བཞིན་གཤེགས་པ་སངས་རྒྱས་ཀྱི་གཡས་དང་གཡོན་ལུ་སྐུ་གཟུགས་ཀྱི་གཡས་དང་གཡོན་ལུ་རིན་པོ་ཆེའི་རིགས་གཉིས་འབད་མི་ཅིག་སྤྲུལ་ཏེ་དེ་ལས་རིན་པོ་ཆེ་ལས་གྲུབ་པའི་གསེར་དང་དངུལ་དང་བཻ་ཌཱུརྱ་དང་པདྨ་རཱ་ག་ལ་སོགས་པའི་གི་རིན་པོ་ཆེ་གི་རིགས་གཉིས་འབད་མི་ཅིག་སྤྲུལ། ད་དེ་ཡང་ཆུང་ཀུ་མ་ཡིན་པ་ཞིག་ན་སངས་རྒྱས་ཀྱི་སྐུ་གཟུགས་གནམ་མེད་ས་མེད་མཐོ་དྲགས་རྒྱ་ཆེ་ཏོག་ཏོ་སྦེ་སྤྲུལ། ད་དེ་བཟུམ་སྦེ་རིགས་གཉིས་གནམ་མེད་ས་མེད་སྦོམ་སྦེ་སྤྲུལ། ད་རིགས་འདི་དེ་ལས་ང་བཅས་ནཱ་སྤྱིར་བཏང་གི་ས་དང་རྡོ་ཤིང་ཨ་ནི་ལས་གྲུབ་པ་ལྟ་བུ་མ་ཡིན་པར་མཛེས་ཤིང་ཡིད་དུ་འོང་བ། རིན་པོ་ཆེ་རྣམ་པ་སྣ་ཚོགས་ཀྱི་ཁ་དོག་ལྟར་འོད་དང་འོད་ཟེར་འཕྲོ་བ། ད་དེ་ལུ་དེ་ལས་རིགས་དེ་ལུ་དེ་ལས་ཤིང་མ་འདྲཝ་དཔག་བསམ་གྱི་ཤིང་ལ་སོགས་པའི་ཤིང་རྣམ་པ་སྣ་ཚོགས་རིགས་དེ་ལུ་སྐྱེས་པ། ད་ཤིང་དེ་དག་ཐམས་ཅད་ཀྱི་མགུ་ལུ་མེ་ཏོག་དང་། ད་དེ་ལས་མེ་ཏོག་མཛེས་ཤིང་ཡིད་དུ་འོང་བ་དྲི་ཞིམ་པ་དང་། ད་དེ་ནང་ལས་ཤིང་གི་འབྲས་བུ་དེ་ལས་ཁོ་ར་ཟ་ན་བྲོ་བ་ཞིམ་པ། ད་དེ་ལས་སྣུམ་ན་དྲི་ཞིམ་པ། ཡུལ་གྱི་ཐམས་ཅད་དུ་ཁྱབ་པ་ཡོད་པ་ཨིན་པས། ད་དེ་ལས་ཤིང་དེ་ལས་སྐྱེས་གནམ་མེད་ས་མེད་ཀྱི་ཧན་ཏོང་ཏོ་རང་བཞིན་གྱིས་དམ་པའི་ཆོས་ཀྱི་སྒྲ་ལ་སོགས་པ་བྱུང་ནི་ཡོད་པ། ད་རིགས་གཅིག་ལུ་ཨ་ནི་སྦེ་སྤྲུལ། རིགས་གཅིག་གི་རྩེ་མོ་ལུ་ད་མགུ་ལུ་རྩེ་མོ་ལུ་ཏེ་དེ་ལས་ང་བཅས་ར་བཞེས་སྒོ་འབྲས་བུ་རོ་བརྒྱ་དང་ལྡན་པ་འཇམ་ཞིང་མངར་བ་གནམ་མེད་ས་མེད་ཀྱི་རོ་བརྒྱ་དང་ལྡན་པའི་གི་ཞལ་ཟས་མ་འདྲཝ་གནམ་མེད་ས་མེད་ཅིག་རང་བཞིན་གྱིས་བྱུང་སྟེ་གི་སྦེ་དེ་ལས་ད་མི་ག་ར་གིས་རང་གི་བསམ་པ་ལྟར་དུ་ང་ཨ་ནི་ཟ་དགོ་ནི་མས། ང་ཨ་ནི་འཐུང་དགོ་ནི་མས་ཟེར་མི་ཚུ་རང་བཞིན་གྱིས་བྱུང་ཟ་ཚིམ། དེ་ཟོས་པ་ཙམ་གྱིས་སེམས་ལུ་སྡིག་པ་གི་སེམས་འདི་ཚུ་ཕར་ཞི། ཡང་དག་པའི་དགེ་བའི་གི་སེམས་འདི་ཚུ་དེ་ལས་ཧེ་མ་མེད་མི་ཚུ་ཡང་སྐྱེ། ཡོད་མི་འདི་ཚུ་ཡང་གནམ་མེད་ས་མེད་གོང་འཕེལ་འགྱོ། ད་ཨ་ནི་བཟུམ་སྦེ་ཟ་ཡི་ཟེར་མི་དེ་ལས་ང་བཅས་ཨ་ནི་བཟུམ་དེ་ལས་ཅིག་དང་མ་འདྲ་བའི་དེ་ལས་ཏེ་རིགས་གཅིག་གི་ཡར་མགུ་ལུ་དེ་ལས་རྩྭ་གནམ་མེད་ས་མེད་ཀྱི་ལེགས་ཤོམ་ཟ་བ་ཅིན་སེམས་ཅན་གྱིས་ཟ་བ་ཅིན་འཇམ་ཏོག་ཏོ་རྩུབ་དྲགས་ག་ནི་ཡང་མེད། ཁ་ལུ་རྨ་ཐོན་ནི་ཁ་བཅད་ནི་ལ་སོགས་པའི་གི་ད་དེ་ལས་རྩྭ་སྲ་དྲགས་ག་ནི་ཡང་མེད་པར་འཇམ་ཏོང་ཏོ་རོ་འདི་ཚུ་དེ་ལས་བྲོ་བ་འདི་ཚུ་གནམ་མེད་ས་མེད་ཀྱི་མངར་བ་ཞིམ་ཏོང་ཏོ་འབད་མི་ཅིག་སྤྲུལ། ཨ་ནི་ནང་ལུ་དུད་འགྲོ་གི་རིགས་སུ་གྱུར་པའི་གི་སེམས་ཅན་འདི་ཚུ་གིས་དེ་ལས་ཏེ་ཁོང་རའི་གི་བསམ་པ་ལྟར་དུ་ལོངས་སྤྱོད་ཟ་ཞིང་ཚིམ། ད་དེ་གིས་ཁོང་གི་རྒྱུད་ལུ་ཡང་དག་པའི་གི་དགེ་བ་གི་སེམས་འདི་ཚུ་སྐྱེ། ཨ་ནི་བཟུམ་སྤྲུལ་པ་སྟོན་ཏེ་ཨིན་མས་སངས་རྒྱས་ཀྱིས་ཏེ་བཅོམ་ལྡན་འདས་ཀྱིས། ད་ཨ་ནི་སྦེ་ཡོད་མི་གི་སེམས་ཅན་སྨོ་རིགས་གཅིག་གི་གུ་ལུ་ཡོད་མི་གི་བཞེས་སྒོ་ཞིམ་ཏོང་ཏོ་གནམ་མེད་ས་མེད་ཟ་མི་གི་ཏེ་དེ་ལས་ང་བཅས་ར་མི་ལ་སོགས་པ་དང་རིགས་གཅིག་གི་གུ་ལུ་ཡོད་པའི་གི་རྩྭ་གནམ་མེད་ས་མེད་ཀྱི་འཇམ་ཏོང་ཏོ་ཞིམ་ཏོང་ཏོ་ཡོད་མི་ཟ་མི་གི་སེམས་ཅན་གྲངས་ཀྱིས་མི་ཆོད་པ་དེ་ལུ་སངས་རྒྱས་ཀྱིས་ཏེ་ཆོས་གསུངམ་མས་པ། དེ་ལས་ཏེ་ང་བཅས་ར་དེ་ལས་ཟག་བཅས་ཐམས་ཅད་སྡུག་བསྔལ་ཨིན་ཟེར། ཆོས་འདུས་བྱས་ཐམས་ཅད་མི་རྟག་པ་ཨིན། ཆོས་ཐམས་ཅད་སྟོང་ཞིང་བདག་མེད་པ་ཨིན། མྱ་ངན་ལས་འདས་པ་ནི་ཞི་ཞིང་བདེ་བ་ཨིན་ལ་སོགས་པའི་གི་དམ་པའི་ཆོས་འདི་ཚུ་སྟོནམ་ད་ལུ་སེམས་ཅན་འདི་ཚུ་ སེམས་རྒྱུད་ཉོན་མོངས་པ་ལས་རྣམ་པར་གྲོལ་ཏེ་གི་སྦེ་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ་སེམས་བསྐྱེད་མི་གི་མི་ཡང་གནམ་མེད་ས་མེད་ཐོན་ཡི་ཟེར་མས། དེ་བཟུམ་སྦེ་མཐོ་རིས་ཀྱི་ལྷ་ལུ་སྐྱེས་ཏེ་གི་སྦེ་ལྷ་ཡི་བདེ་སྐྱིད་ལུ་ལོངས་སྤྱོད་མི་དཔག་ཏུ་མེད་པ་ཐོན་ཡི་ཟེར་མས། ཏེ་སངས་རྒྱས་ཀྱི་རྫུ་འཕྲུལ་སྟོན་ནི་སྨོ། ད་སངས་རྒྱས་ཀྱི་རྫུ་འཕྲུལ་ཨ་ནི་སྦེ་སྟོན་ས་ཅིག་རུང་མུ་སྟེགས་པ་ཚུ་གིས་ཕུད་རྡོག་ཅིག་ར་སྟོན་མ་ཚུགས་པས། ཏེ་སྟོན་པ་དྲུག་གིས་ཧེ་མ་ང་རྒྱལ་ག་དེམ་ཅིག་ར་ལངས་ཏེ་འབད་ས་ཅིག་རུང་དེ་ལས། ད་ཨ་ནི་འབདཝ་ད་ད་ཉིནམ་ཚེས་1་དང་2་ཀྱི་རྫུ་འཕྲུལ་འདི་སྟོན་ཚརཝ་ཨིན་ཟེར་ཞུ་དོ། ཏེ་ནཱ་དུས་ཚོད་རྫོགས་སོ་ནུག། ཏེ་ཧང་ཇུ་འདི་ལུ་ནངས་པ་ལས་ཞུ་གེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང། བྱས་དང་བྱེད་འགྱུར་དེ་བཞིན་བྱེད་པ་དག། བཟང་པོ་སྤྱོད་ཕྱིར་དེ་འདྲའི་ས་དག། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་བའི་ནད་ནི་མ་རྟག་ཏུ་འབྱུང་བ་མེད་པར་ཤོག། འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་ཆོས་འབྲེལ་ལྷན་རྒྱས་ཡོངས་ལུ་སྐུ་གཟུགས་བཟང་པོ་དང་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ། ད་སངས་རྒྱས་ཀྱི་ཆོ་འཕྲུལ་སྟོན་པའི་དུས་ཆེན་གྱི་ལེའུ་འདི་ཚུ་ཞུ་ནི། ཁ་ཙ་ཞུ་ནི་གི་དུས་ཚོད་མ་ཐོབ། ད་མ་གཞི་ཚེས་1་དང་2་ཀྱི་འདི་ཆོ་འཕྲུལ་སྟོན་གནང་མི་འདི་དེ་ཚེ་ཞུ་ཚར་ཡི། ད་ད་རིས་གསུམ་པ་དང་བཞི་པ་ཡི་འདི་གཅིག་ཁར་སྦེ་ཞུ་གེ་ཞུ་ནི། ཉན་པའི་དཔལ་ལྡན་འཇིག་རྟེན་གསུམ་རྣམས་དང་། དམ་པའི་ཆོས་སྒྲ་འཛིན་ཅིང་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་ཚངས་དབང་གཙུག་གི་ནོར་བུས་གཏུགས། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། ཐུགས་རིན་པོ་ཆེ་ལེགས་པར་གསལ་བཏབ་ནས་གསན་པར་ཞུ། ད་དེ་ལས་ཉིནམ་གསུམ་པ་ལུ་ཨིན་པས། ཏེ་རྒྱལ་པོ་ཤིན་ཙང་དཱ་ལེ་ཟེར་མི་དེ་གིས་དེ་ཚེ་ཉིནམ་གསུམ་པ་དེ་ལུ་སྦྱིན་བདག་ཁོ་གིས་སྦེ་མཆོད་པའི་ཡོ་བྱད་རྒྱས་ཤིང་རྒྱས་པ་སྦེ་བཤམས་ཏེ་གི་སྦེ་ཏེ་སངས་རྒྱས་སྤྱན་དྲངས་ཏེ་གི་སྦེ་མཆོད་པ་དེ་ཚུ་ཕུལ། ཆོ་འཕྲུལ་དེ་ཚུ་སྟོན་གནང་དགོ་པའི་གི་གསོལ་བ་བཏབ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཞལ་བསིལ་བསིལ་ཆུ་དེ་སླར་མར་ས་ཁ་ལུ་འབོ་གནངམ་ཅིག་ཏེ་རིན་པོ་ཆེ་ལས་གྲུབ་པའི་གི་རྒྱུ་རིན་པོ་ཆེ་ལས་གྲུབ་པའི་གི་ཆུ་ཡི་གི་རྫིང་གནམ་མེད་ས་མེད་ཀྱི་སྦོམ་ཁོ་ར་ཁོ་ཡི་དཔག་ཚད་200་ཡོད་པ་ཅིག་རྫིང་དེ་ཁོ་ར་ཕར་རང་བཞིན་ཏེ་རིན་པོ་ཆེ་རྣམ་པ་སྣ་ཚོགས་ལས་གྲུབ་པ་ཁ་དོག་རྣམ་པར་འཚེར་བ། རྫིང་བུ་དེ་ཡོན་ཏན་བརྒྱད་དང་ལྡན་པ། རྫིང་གི་ཤ་མ་ཡང་རིན་པོ་ཆེ་སྣ་བདུན་ལས་བྱས་པའི་གི་བྱེ་མ་གིས་གང་ཡོད་པ་ཨིན་པ། ཏེ་རྫིང་དེའི་ཁ་ལས་ཕར་མེ་ཏོག་པདྨ་སྦོམ་ཤོས་ཀྱི་དབང་དུ་བཏང་བ་ཅིན་ཤིང་རྟའི་འཁོར་ལོ་བཟུམ་ང་བཅས་ནཱ་འབད་བ་ཅིན་ག་རི་སྦོམ་སྦོམ་ཚུའི་འཁོར་ལོ་བཟུམ་ཡོད་ནི་མས་པ། ད་འཁོར་ལོ་བཟུམ་རྣམ་པ་སྣ་ཚོགས་ཀྱི་མཚོ་དེའི་ཁ་ལས་ཕར་གང་ཡོད་པ་ཨིན་པ། ཆུའི་རྫིང་བུ་དེའི་ཁ་ལས་ཕར་ཏེ་མེ་ཏོག་པདྨ་སྔོན་པོ་དང་སེར་པོ་དང་དམར་པོ་དང་དཀར་པོ་དང་ལེགས་བརྒྱད་དང་ད་དེ་ལས་སྨན་ལ་སོགས་པ་གང་སྟེ་ཡོད་པ་ཨིན་མས། ད་མེ་ཏོག་པདྨ་དེ་གི་དྲིམ་ཞིམ་ཏོག་ཏོ་དེ་ཡང་ཕྱོགས་དང་ཕྱོགས་ཐམས་ཅད་ལུ་དྲི་ཞིམ་ཏོག་ཏོ་དེ་གིས་གང་སྟེ་ཡོད་པ། ད་མེ་ཏོག་པདྨ་ཁོ་རའི་གི་ཁ་དོག་ཡང་དེ་ལས་རྣམ་པར་འཚེར་བ། དེ་རེ་རེ་བཞིན་དུ་གི་དཀར་པོ་གི་དཀར་པོ་ཡོད། དམར་པོ་གི་དམར་པོ་ཡོད། སེར་པོ་དང་སྔོན་པོ་དང་ལྗང་ཁུ་ལ་སོགས་པ་དེ་དག་གི་དེ་དག་རང་རང་སོ་སོ་གི་འོད་ཟེར་དཔག་ཏུ་མེད་པ་དང་བཅས་པ། ཏེ་སེམས་ཅན་དེ་ན་ཡོད་པའི་གི་འཁོར་ག་ར་ཆུ་ཡི་རྫིང་གནམ་མེད་ས་མེད་ཀྱི་ཡིད་དུ་འོང་བ་དེ་མཐོང་། དེ་ལས་དེ་རྩ་ལས་ར་ལྟ་ཡུལ་ངོམས་པ་མེད་པ། དེ་ལུ་བལྟ་སྟེ་སེམས་གནམ་མེད་ས་མེད་དགའ་སྟེ་གི་སྦེ་སངས་རྒྱས་ཀྱི་སྐུ་གསུང་ཐུགས་ཀྱི་ཡོན་ཏན་ལུ་གནམ་མེད་ས་མེད་དགའ་སྐྱིད་དང་ལྡན་པའི་སྒོ་ལས་བསྟོད་པ་རྐྱབ་སྟེ་གི་སྦེ་ཡོད་པས་ཟེར་མས། ད་དེ་ལས་སེམས་ཅན་དེ་ཚུ་སེམས་དད་པ་དང་ལྡན་པ་ཨིན་པ། ཆོས་ལུ་མོས་པ་དང་ཡིད་ཆེས་ཡོད་པ་ཨིན་པ་སངས་རྒྱས་ཀྱིས་མཁྱེན་མི་བྱུང་། ཁོང་གི་སེམས་འདི་དག་པས་ད་ཆོས་འདི་བཤད་པ་ཅིན་ཁོང་ལུ་ཕན་ཐོགས་ཟེར་གྱི་ཏེ་དེའི་རྒྱུ་མཚན་དེ་ཆ་མཉམ་མཁྱེན་མི་བྱུང་རུང་ སངས་རྒྱས་ཀྱིས་དེ་ལས་ཏེ་གདུལ་བྱ་རྣམས་ལུ་ཆོས་འདི་ཚུ་སྟོན་ཏེ་གི་སྦེ་མཛད་ཅི་ཟེརཝ་མས། སངས་རྒྱས་ཀྱིས་ཆོས་འདི་ཚུ་སྟོན་པའི་སྒང་ལས་ཁོང་གནམ་མེད་ས་མེད་ཀྱི་དད་པ་སྐྱེས་ཡོད་ནི་འདི་གིས་ཆོས་ཀྱི་དོན་དག་འདི་ཚུ་ལུ་དེ་ལས་ཁོང་ར་གིས་དེ་ལས་གནམ་མེད་ས་མེད་ཀྱི་ང་བཅས་འབད་བ་ཅིན་ངེས་ཤེས་སྦོམ་ཐོབ་སྟེ་གི་སྦེ་ལ་ལུ་གིས་བླ་ན་མེད་པའི་བྱང་ཆུབ་ཏུ་སེམས་བསྐྱེད་མི། ལ་ལུ་གིས་དགྲ་བཅོམ་པ་ལ་སོགས་པའི་འབྲས་བུ་ཐོབ་མི། ཏེ་དེ་ལས་སྤྱིར་བཏང་འབད་ས་ཅིག་ལྷོ་རི་གི་ལྷར་སྐྱེ་བ་ཡང་བསམ་གྱིས་མི་ཁྱབ་པ་དང་ལྡན་པ། བསོད་ནམས་ཀྱི་ལས་བསགས་པ་ཡང་བསམ་གྱིས་མི་ཁྱབ་པ་དང་ལྡན་པ། ཨ་ནི་བཟུམ་སྦེ་བསམ་གྱིས་མི་ཁྱབ་པའི་གི་སེམས་ཅན་ཅིག་དེ་ལས་ཐར་པ་དང་ཐམས་ཅད་མཁྱེན་པའི་གི་བདེ་བ་ལུ་ཨ་ནི་བཟུམ་སྦེ་བཀོད་ཅི་ཟེརཝ་ཨིན་མས། ད་དེ་ཉིནམ་གསུམ་པ་དེ་ཨིན་མས་ད། ད་དེ་ལས་ཉིནམ་བཞི་པ་ལུ་ཨིན་པས། ཏེ་དེ་ལས་རྒྱལ་པོ་ཨིནྡྲ་བྷ་མི་ཟེར་མི་དེ་གིས་མཆོད་པ་ཕུལ་བའི་སྐབས་སུ་ལུ་ད་དེ་ལས་སངས་རྒྱས་སྤྱན་དྲངས་མཆོད་པ་དེ་ཚུ་མ་བཏུབ་བཏུབ་སྦེ་ཕུལ་ཏེ་གི་སྦེ་ཏེ་ཆོ་འཕྲུལ་སྟོན་དགོ་པའི་གསོལཝ་བཏབ་ད་ལུ་དེ་ཚེ་ཉིནམ་ཧེ་མ་ལུ་ཆོ་འཕྲུལ་སྟོན་གནང་མིའི་སྐབས་ལུ་སྤྲུལ་ཡོད་མི་གི་ཆུ་ཡི་རྫིང་བུ་དེ་དེ་ཚེ་ང་བཅས་འབད་བ་ཅིན་མ་ཡལ་བར་མ་འཇིག་པར་དེ་སྦེ་ར་ཡོདཔ་ཨིན་མས། ད་དེ་ལས་སངས་རྒྱས་ཀྱིས་དེ་ལས་མི་ད་ཆུ་ཡི་རྫིང་གནམ་མེད་ས་མེད་ཀྱི་ཡ་མཚན་ཆེ་ཏོག་ཏོ་རིན་པོ་ཆེ་སྣ་བཞི་ལས་གྲུབ་པའི་རང་བཞིན་ཅན་གྱི་རྫིང་དེ་ལས་ཏེ་དེ་ལས་ཕྱོགས་བཞི་ལས་ཕར་ཕྱོགས་བརྒྱད་ལས་ཕར་དེ་ལས་ཆུ་མ་འདྲཝ་དོ་རུང་ཕྱོགས་བརྒྱད་ལས་ཕར་ཕར་ད་འབབ་འགྱོ་མི་སྤྲུལ། དོ་རུང་དེ་གིས་ཕར་འགྱོ་ཡི་ཤོང་ཕར་ལས་ཚུར་སྦེ་སྐོར་ར་རྐྱབ་འོང་མི་ཤོང་ལོག་སྟེ་གི་སྦེ་དོ་རུང་ཨ་ནི་མཚོ་དེ་ལུ་ཚུར་འབབ་འབབ་སྦེ་སྤྲུལ་ཡི་ཨིན་མས། ད་ཨ་ནི་ཆུ་དེ་སྐོར་ར་རྐྱབ་སྟེ་གི་སྦེ་རྒྱ་མཚོ་དེ་ནང་འབབ་པའི་གི་སྒྲ་ང་བཅས་འབད་བ་ཅིན་ཨ་ནི་ལས་འབད་ས་ཅིག་རུང་སྤྱིར་བཏང་གི་ཆུ་སྐད་ཙམ་མ་ཡིན་པར་ད་དེ་ལས་ང་བཅས་ར་ཡོན་ཏན་བྱང་ཆུབ་སོ་ལྔ་ཡི་ཡོན་ཏན་དབང་པོ་ལྔ་དང་སྟོབས་ལྔ་དང་བྱང་ཆུབ་ཀྱི་ཡན་ལག་བདུན་དང་འཕགས་པའི་ལམ་ཡན་ལག་བརྒྱད་དང་རྣམ་པར་ཐར་པ་གསུམ་དང་མངོན་པར་ཤེས་པ་དྲུག་དང་ཕ་རོལ་ཏུ་ཕྱིན་པ་དྲུག་དང་སྙིང་རྗེ་ཆེན་པོ་དང་བྱམས་པ་ཆེན་པོ་དང་ཚད་མེད་པ་བཞི་ལ་སོགས་པའི་ཆོས་ཀྱི་རྣམ་པ་རྣམ་གྲངས་རྣམ་པ་སྣ་ཚོགས་པའི་གི་སྒྲ་དེ་ཆ་མཉམ་ཆུ་དེ་གི་སྒྲ་ལས་བཏོན་ཏེ་སངས་རྒྱས་ཀྱིས་ཕྱི་དུས་ཀྱི་ཆོས་གསུངམ་དགོ་པ། ད་ཆོས་ཀྱི་སྒྲ་དེའི་དོན་དེ་དེ་ན་ཡོད་པའི་གདུལ་བྱ་ཚུ་གིས་ལེགས་ཤོམ་སྦེ་རྟོགས་ཞིནམ་ལས་ད་དེ་ལས་ཏེ་ང་བཅས་ར་འབྲས་བུ་ཐོབ་མི་མཐོ་རིས་ཀྱི་ལྷ་ར་སྐྱེ་མི་བྱང་ཆུབ་མཆོག་ཏུ་སེམས་བསྐྱེད་མི་དེ་བཟུམ་སྦེ་བསོད་ནམས་ཀྱི་ལས་བསགས་མི་གནམ་མེད་ས་མེད་བྱུང་ཡི་ཟེརཝ་ཨིན་མས། རྫིང་བུ་དེ་ལུ་ད་དེ་ལས་ད་ཨ་ནི་གི་ད་ར་ཉིནམ་བཞི་པ་དེ་རྫོགསཔ་ཨིན་མས། ད་ཨ་ནི་འབདཝ་ད་ད་ཆོ་འཕྲུལ་གྱི་ད་དེ་ལས་རྣམ་ཐར་ཞུ་ནི་ལས་ད་ཉིནམ་དང་པ་གཉིས་པ་གསུམ་པ་བཞི་པ་དེ་ཞུ་ཚར་ཡི། ད་ཨ་ནི་ང་བཅས་ར་ཚུ་གིས་མཁྱེན་དགོ། སངས་རྒྱས་ཀྱི་དེ་ལས་སྟོབས་བཅུ་མི་འཇིགས་པ་བཞི་ལ་སོགས་པའི་མཁྱེན་པའི་གི་ཡོན་ཏན་ཟེར་མི་དེ་རྫུ་འཕྲུལ་དེ་སྟོན་གནང་མི་ག་ལས་སེམས་ཅན་ལུ་ཕན་པ་ཙང་ཙང་སྟོན་གནང་ནི་མ་གཏོགས་རོགས་ལུ་གནོད་པ་སྟོན་ར་མི་སྟོན། གནོད་པ་སྟོན་དགོ་པ་ཅིན་མུ་སྟེགས་ཀྱི་སྟོན་པ་དྲུག་ཚུ་དང་པ་ར་གཞན་ཅིག་འབད་བ་ཅིན་ཡང་ན་བསད་བཏང་ཡང་ན་བརྡུང་བཏང་ཡང་ན་དེ་ལས་ཏེ་བདའ་བཏང་ཨ་ནི་བཟུམ་འབདཝ་སྨོ། དེ་ཚུ་ར་མ་མཛད་པའི་གོ་ཤིག། ད་ཨ་ནི་འབདཝ་ད་སངས་རྒྱས་ལུ་ང་བཅས་ར་གིས་དད་པ་མ་སྐྱེས་རང་སྐྱེས་ཀྱི་མནོ་ས་འདི་ཚུ་རྣམ་ཐར་ཨ་ནེམ་ཚུ་ལུ་བརྟེན་ཏེ་གིས་སྦེ་ཧ་གོ་དགོཔ་ཨིན། ཨ་ནི་ཚུ་ག་ར་གིས་ར་ཐུགས་ལུ་ལེགས་ཤོམ་སྦེ་བསྣམས་ད་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ། བཟང་པོ་སྤྱོད་ཅིང་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ། རྒྱལ་བ་དེ་དག་ཐམས་ཅད་རབ་ཏུ་བསྔོ། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེ། བདག་གི་དགེ་བའི་རྩ་བ་འདི། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། དཔལ་ལྡན་བླ་མའི་སྐུ་ཚེ་བརྟན་པ་དང་། མཁའ་མཉམ་ཡོངས་ལ་བདེ་སྐྱིད་འབྱུང་། བདག་གཞན་མ་ལུས་ཚོགས་བསགས་སྒྲིབ་སྦྱངས་ནས། མྱུར་དུ་སངས་རྒྱས་ས་ལ་འགོད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ། གོང་ནས་གོང་དུ་འཕེལ་བར་ཤོག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར། འགྲོ་བའི་ནད་ནི་མ་ལུས་པ། རྟག་ཏུ་འབྱུང་བ་མེད་པར་ཤོག། འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཞུ་དོ། ད་ཁ་ཙ་གི་འཕྲོ་མཐུད་མར་ཕུལ་གེ། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་ཁྱོད་ཀྱང་མཛོད་བརྙེས་པའི། ཞབས་ལ་གསང་བ་གྲོགས་ཀྱི་ནོར་བུས་གཏུགས། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་རྣམ་མཁྱེན་རྫོགས་པའི་སངས་རྒྱས་ཀྱི་ས་ལ་འགོད་པར་བྱ་སྙམ་པའི་བསམ་པ་བྱང་ཆུབ་མཆོག་ཏུ་ཐུགས་བསྐྱེད་པ་སྔོན་དུ་འགྲོ་བ་དང་བཅས་པའི་སྒོ་ནས་གསན་པར་ཞུ། དེ་ལ་གང་ཞིག་གསན་པར་བྱ་བའི་གསན་བྱ་ཆོས་ཀྱི་རིམ་པ་དེ་ཡང་། མདོ་མཛངས་བླུན་ལས། ལེའུ་13པ་སྟོན་པ་དྲུག་བཏུལ་བའི་ཆོ་འཕྲུལ་སྟོན་པའི་ལེའུ་དེ། ད་ཞུ་འཕྲོ་རིམ་པ་བཞིན་དུ་ཞུ་ནི། ད་དེ་ནངས་པ་འབདཝ་ད་ལུ་དོ་རུང་རྒྱལ་པོ་ཚངས་བྱིན་གྱིས་སྦྱིན་བདག་མཛད་དེ་གི་སྦེ་མཆོད་པའི་ཡོ་བྱད་བསམ་གྱིས་མི་ཁྱབ་པ་བཤམས་ཏེ་གི་སྦེ་ཏེ་དེ་ཚེ་ཉིན་མར་བཅོམ་ལྡན་འདས་གདན་འདྲེན་ཞུ་མཆོད་པ་ཕུལ། ག་ར་འབད་ཚརཝ་ད་ཏེ་ཆོ་འཕྲུལ་སྟོན་གནང་ནུག་ཨིན་མས། ཏེ་བཅོམ་ལྡན་འདས་ཀྱི་ཞལ་གྱི་སྒོ་ལས་ང་བཅས་འབད་བ་ཅིན་ཁ་གི་ནང་སྒོ་ནང་ལས་འོད་གསེར་གྱི་མདོག་ལྟ་བུ་བསམ་གྱིས་མི་ཁྱབ་པ་ཅིག་སྐྱེས་ནས་འོད་ཟེར་དེ་གིས་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་གྱི་ཁམས་ཐམས་ཅད་འོད་ཟེར་གྱིས་ཁྱབ། འོད་ཟེར་གྱིས་ག་ཁྱབ་ས་ལུ་ད་ང་བཅས་ར་མི་སྤྱིར་བཏང་གི་ག་ར་གིས་ར་ཐག་རིང་ཐུང་ཟེར་བ་རྩ་ལས་མེད་པར་ཆ་མཉམ་མཐོང་ཚུགསཔ་འགྱོ་སྟེ་དེ་ལས་སྟོང་གསུམ་གྱི་སྟོང་ཆེན་པོ་ཟེར་བ་ཅིན་ཏེ་བསམ་གྱིས་མི་ཁྱབ་པའི་གི་ལོ་རྒྱུས་མས། ང་བཅས་ར་བློ་ཡིས་དཔག་ཚུགས་པའི་ཆ་ལ་མེད་པས། ཨ་ནི་ནང་པ་འོད་ཟེར་གྱིས་ཁྱབ་པ་མ་ཚད་ང་བཅས་ར་སྡོད་སྡོད་ས་ཨ་ནི་བཟུམ་མའི་གི་དེ་ལས་ཕྱོགས་བཅུའི་ཞིང་ཁམས་བསམ་གྱིས་མི་ཁྱབ་པ་ཆ་མཉམ་མཐོང་བས། འོད་ཟེར་དེ་གིས་ཕོག་པའི་སྒང་ལས། ཏེ་འོད་དེ་གིས་རེག་ཚད་ཅིག་སྦེ་འཇིག་རྟེན་ཁམས་གྲངས་མེད་པའི་གི་ད་དེ་ལས་གྲངས་མེད་པ་ན་ཡོད་པའི་སེམས་ཅན་དེ་དག་ཐམས་ཅད་ལུ་སངས་རྒྱས་ཀྱི་ཞལ་ལས་བྱུང་བའི་འོད་ཟེར་དེ་ཕོག་པ་ཙམ་གྱིས་དེ་ལས་ག་ར་ཉོན་མོངས་པ་དུག་གསུམ་རང་སར་ཞི། སྒྲིབ་པ་ལྔ་དང་བྲལ། ལུས་དང་སེམས་ཤིན་ཏུ་བདེ་བ་ཐོབ། དཔེར་ན་དགེ་སློང་བསམ་གཏན་གསུམ་པའི་ཏིང་ངེ་འཛིན་ལ་སྙོམས་པར་ཞུགས་པའི་གི་བདེ་བ་ཐོབ་དོ་བཟུམ་སྦེ་སེམས་ཅན་ཡོད་ཚད་ཅིག་གིས་ཨ་ནི་བཟུམ་གྱི་བདེ་བ་ཐོབ་སྟེ་གི་སྦེ་ཏེ་འབད་ག་ལས་ག་ར་ཁོང་ར་ཁོང་ར་ད་ཧ་ལས་ཏེ་གི་སྦེ་ཏེ་འཁོར་མང་པོ་རྣམས་སངས་རྒྱས་ཀྱི་ཡོན་ཏན་ལྷག་པར་དུ་གནམ་མེད་ས་མེད་མོས་པ་སྐྱེས་ཏེ་གི་སྦེ་ཏེ་ཨ་ནི་ང་བཅས་ར་སེམས་རྣམ་པར་དག་དགོ་པས་པ། ད་ཆོས་འདིའི་ཡོན་ཏན་རྒྱུད་ལུ་སྐྱེ་དགོ་པ་ཅིན་ག་ར་སངས་རྒྱས་ལུ་དད་པ་ཐུན་མོང་མ་ཡིན་པ་སྐྱེས། སེམས་རྣམ་པར་དག་པ་ཡིན་པ་འདི་ཏེ་སངས་རྒྱས་ཀྱིས་མཁྱེན་ཏེ་གི་སྦེ་ཏེ་དེ་ལས་ཆོས་གསུངས་གསུངསམ་ཨིན་མས། ཏེ་སངས་རྒྱས་ཀྱིས་ཆོས་གསུངས་མི་ག་ལས་ག་ར་སེམས་རྣམ་པར་དག་པ་ཡོད་ནི་དེ་གིས་སངས་རྒྱས་ཀྱིས་གསུངས་ཚད་ཅིག་སྦེ་གི་ཆོས་འདི་ཁོང་གིས་ལེགས་ཤོམ་སྦེ་གོ་བ་གིས་མ་ཚད་དོན་དག་འདི་ཚུ་ཡང་ལ་ལུ་གིས་ཧ་གོ་འགྱོ་སྟེ་གི་སྦེ་ཏེ་ལ་ལུ་ཅིག་གིས་བླ་ན་མེད་པའི་བྱང་ཆུབ་མཆོག་ཏུ་སེམས་བསྐྱེད་མི། ལ་ལུ་ཅིག་གིས་མཐོ་རིས་ཀྱི་ལྷ་ལུ་སྐྱེ་མི། ལ་ལུ་ཅིག་གིས་དགྲ་བཅོམ་པ་ལ་སོགས་པའི་གི་འབྲས་བུ་ཐོབ་མི། ད་ཨ་ནི་བཟུམ་གྱངས་ཀྱིས་མ་ཆོད་པར་བྱུང་ཡི་ཟེརཝ་ཨིན་མས། དེ་ལས་ད་དེའི་ནངས་པ་ཨིན་མས། དེའི་ནངས་པ་ལི་ཙ་བྱི་རྣམས་ཀྱིས་སྦྱིན་བདག་འབད་དེ་གི་སྦེ་ཏེ་སངས་རྒྱས་སྤྱན་དྲངས་མཆོད་པ་ཕུལ། འབད་ཚརཝ་ཅིག་ད་སངས་རྒྱས་བཅོམ་ལྡན་འདས་ཀྱིས་ད་དེ་ནང་ཡོད་པའི་གི་འཁོར་བསམ་གྱིས་མི་ཁྱབ་པ་ད་དེ་ལས་འབུམ་ཕྲག་འབུམ་ཕྲག་གནམ་མེད་ས་མེད་འདུག་ཨིན་མས་གོ། ཡང་སུ་ཆ་ཁྱབ་དེ་ལས་གཅིག་གིས་གཅིག་གི་བསམ་པ་གཅིག་གིས་གཅིག་གི་ཧ་གོ་སྦེ་བྱིན་གྱིས་བརླབས་ཏེ་གི་སྦེ་ཏེ་ད་རང་རང་སོ་སོ་གི་དགེ་བ་ག་ཅི་མནོ་བསམ་བཏང་དོ་ག་ག་ཅི་སྒྲུབ་དོ་ག་སྡིག་པ་མི་དགེ་བའི་ལས་ག་ཅི་མནོ་བསམ་བཏང་དོ་ག་ག་ཅི་འབད་དོ་ག་དེ་གཅིག་གིས་གཅིག་གསལ་ཏོག་ཏོ་སྦེ་ཆ་མཉམ་ཤེསཔ་བཟོ་དོ་ཨིན་མས། དེ་ལས་སངས་རྒྱས་ཤེསཔ་སྦེ་ཆོ་འཕྲུལ་སྟོནམ་མས། དོ་བར་བྱས། ད་དེ་ལས་ང་བཅས་ར་མི་སོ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 ་གནམ་མེད་ས་མེད་དགའ་མགུ་ཡི་རངས་ཏེ་གི་སྦེ་སངས་རྒྱས་ཀྱི་ཡོན་ཏན་བསམ་གྱིས་མི་ཁྱབ་པ་དེ་ལུ་ག་ར་གིས་བསྔགས་བརྗོད་དང་བསྟོད་པ་གནམ་མེད་ས་མེད་རྐྱབ། ད་དེ་ལས་ཁོང་ཆ་ཁྱབ་སངས་རྒྱས་ལུ་དད་པ་ཐུན་མོང་མ་ཡིན་པ་སྐྱེས། ད་དེ་ལས་ང་བཅས་ར་ཉོན་མོངས་པའི་གི་སེམས་དེ་ཕར་ཞི། སེམས་རྣམ་པར་དག་པ་ཡོད་པ་དེ་སངས་རྒྱས་ཀྱིས་མཁྱེན་པ་ལུ་བརྟེན་ཏེ་གི་སྦེ་སངས་རྒྱས་ཀྱིས་དེ་ལུ་དགོངས་པའི་གི་ཆོས་བསམ་གྱིས་མི་ཁྱབ་པ་གསུངས་མི་ག་ལས་ཏེ་ཆོས་འདི་ཚུ་གི་དོན་དག་ཡང་ཁོང་ར་གིས་ལེགས་ཤོམ་སྦེ་མཐོང་། སྨོན་ལམ་ཡང་ལེགས་ཤོམ་སྦེ་བཏབ། ཏེ་དགྲ་བཅོམ་པ་ལ་སོགས་པའི་གི་འབྲས་བུ་ཐོབ་མི། བྱང་ཆུབ་མཆོག་ཏུ་སེམས་བསྐྱེད་མི། མཐོ་རིས་ཀྱི་ལྷ་ལུ་སྐྱེ་བའི་སྨོན་ལམ་བཏབ། མཐོ་རིས་ཀྱི་ལྷ་ལུ་སྐྱེ་འགྱོ་མི། ད་ཨ་ནི་བཟུམ་གནམ་མེད་ས་མེད་ཐོན་ཡི་ཟེརཝ་ཨིན་མས། ད་དེའི་ནངས་པ་ཨིན་མས། ད་དེའི་ནངས་པ་འབད་བ་ཅིན་ཤཱཀྱའི་རིགས་རྣམས་ཀྱིས་སྦྱིན་བདག་འབད་དེ་གི་སྦེ་ཏེ་སངས་རྒྱས་སྤྱན་དྲངས། མཆོད་པའི་ཡོ་བྱད་བསམ་གྱིས་མི་ཁྱབ་པ་དང་བཅས་པའི་གི་སྒོ་ལས་མཆོད་པ་ཕུལ། ད་བཅོམ་ལྡན་འདས་ཀྱིས་དེའི་ཉིནམ་ལུ་རྫུ་འཕྲུལ་ག་ཅི་སྟོན་ག་ཆོ་འཕྲུལ་ག་ཅི་སྟོན་ག་ཟེར་བ་ཅིན་ད་དེ་ནང་ཡོད་པའི་གི་དེ་ལས་འཁོར་འབུམ་ཕྲག་འབུམ་ཕྲག་སྦེ་ཡོད་མི་དེ་དག་ཆ་མཉམ་སོ་སོ་ལས་དེ་ལས་ཆ་མཉམ་འཁོར་ལོས་སྒྱུར་བའི་རྒྱལ་པོ་ལུ་གྱུར་ཏེ། ད་འཁོར་ལོས་སྒྱུར་བའི་རྒྱལ་པོ་ཟེར་བ་ཅིན་ཏེ་ང་བཅས་ར་གི་སྤྱིར་བཏང་གི་རྒྱལཔོ་དང་ག་ཏེ་འདྲ་ནི། བསམ་གྱིས་མི་ཁྱབ་པའི་གི་ཡོན་ཏན་དང་ལྡན་པ་ཅིག་ཨིན་མས་པ། ཏེ་རྒྱལ་སྲིད་སྣ་བདུན་དང་ལྡན་པ། ད་དེ་ལས་གླིང་སོ་སོ་ལ་དབང་བསྒྱུར་བ་ལ་སོགས་པ་ཨ་ནི་ལུ་སྤྲུལ་ཏེ་གི་སྦེ་སངས་རྒྱས་ཀྱི་རྫུ་འཕྲུལ་གྱིས་དེ་ལས་ཏེ་རིན་པོ་ཆེ་སྣ་བདུན་དང་ལྡན་པ། རྒྱལ་པོའི་བུ་སྟོང་ཕྲག་དང་ལྡན་པ་སྦེ་སྤྲུལ་ཏེ་གི་སྦེ་ད་དེ་བཟུམ་སྦེ་བཙུན་མོ་འཁོར་བློན་པོ་འབངས་འཁོར་དང་བཅས་པ་ཆ་མཉམ་མི་རེ་རེ་ལུ་ཨ་ནི་བཟུམ་ཆ་ཚང་ཡོད་དེ་གི་སྦེ་དེ་ལས་སྤྲུལཝ་ཨིན་མས། དེ་ལས་ད་དེ་ལས་ཏེ་འཁོར་ལོས་སྒྱུར་བའི་རྒྱལ་པོ་ཚུ་ལུ་རྒྱལ་པོའི་གི་བློན་པོ་འདི་ཚུ་གིས་ཏེ་ཡར་ཕྱག་ཕྱི་ཞབས་ཏོག་ཞུ། ཨ་ནི་བཟུམ་མ་འདྲཝ་སོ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 ་ལུ་ཆ་མཉམ་འཁོར་ལོས་སྒྱུར་བའི་རྒྱལ་པོ་ལུ་སྤྲུལ་ཚར་བའི་སྒང་ལས་ཁོ་ར་ཨ་ནི་སྦེ་སྤྲུལ། ཏེ་ཨ་ནི་བཟུམ་གཅིག་གིས་གཅིག་མཐོང་བའི་སྒང་ལས་ཏེ་སོ་སོ་ག་ར་ངོ་མཚར་ཆེ་ཡ་མཚན་ཆེ་རྨད་དུ་བྱུང་བའི་གི་སྤྲོ་བ་གནམ་མེད་ས་མེད་སྐྱེས་ཏེ་གི་སྦེ་ཏེ་ཁོང་སེམས་རྣམ་པར་དག་པ་ཨིན་པ་འདི་སངས་རྒྱས་ཀྱིས་མཁྱེན་མི་ཤུལ་ལུ་ཏེ་བཅོམ་ལྡན་འདས་ཀྱིས་ཆོས་རྣམ་པར་ཕྱེ་སྟེ་གི་སྦེ་ཆོས་ཀྱི་སྒོ་མོ་མ་འདྲཝ་མ་འདྲཝ་རྣམ་པར་ཕྱེ་སྟེ་གི་སྦེ་བསྟན་པའི་སྒང་ལས་ག་ར་གིས་དེ་གི་དོན་འདི་ཚུ་ཧ་གོ་སྟེ་གི་སྦེ་ཡིད་ཚིམ་སྟེ་གི་སྦེ་བླ་ན་མེད་པའི་བྱང་ཆུབ་མཆོག་ཏུ་སེམས་བསྐྱེད་མི་ཐོན། ལ་ལུ་ཅིག་ལ་ལུ་ཅིག་དེ་ལས་དགྲ་བཅོམ་པའི་འབྲས་བུ་ཐོབ་མི་ཐོན། ལྷ་དང་མིར་སྐྱེ་བ་ཡང་གྲངས་ཀྱིས་མི་ཆོད་པ་མཐོང་སྟེ་གི་སྦེ་ཐོན་ཏེ་གི་སྦེ་སེམས་ཅན་གྱི་དོན་དཔག་ཏུ་མེད་པ་མཛད་ཅི་ཟེརཝ་ཨིན་མས། ད་དེའི་ཉིནམ་ནངས་པ་ལུ་ཨིན་པས། ད་དེའི་ཉིནམ་ནངས་པ་ལུ་ཨིན་པ་ཅིན་ད་སྦྱིན་བདག་འདི་ག་ཨིན་མོ་ཟེར་བ་ཅིན་ལྷ་བརྒྱ་བྱིན་གྱིས་སྦྱིན་བདག་འབདཝ་ཨིན་མས། ལྷ་བརྒྱ་བྱིན་གྱིས་སངས་རྒྱས་སྤྱན་དྲངས། སེང་གེ་གི་ཁྲི་ལ་བཞུགས་སུ་གསོལ། ད་བརྒྱ་བྱིན་གྱིས་གཡོན་ཕྱོགས་ལས་མཆོད་པ་ཕུལ། ལྷ་ཚངས་པ་གིས་དེ་ལས་གཡས་ཕྱོགས་ལས་སྦེ་མཆོད་པ་ཕུལ། ད་དེ་ནང་ཡོད་པའི་འཁོར་ཆ་ཁྱབ་ག་ནི་མ་སླབ་པར་ཁུ་སིམ་མེ་བཏང་སྟེ་གི་སྦེ་དེ་ལས་སྡོད་སྡོདཔ་ཨིན་མས། དེ་ལས་ད་བཅོམ་ལྡན་འདས་ཡར་ནི་སྦེ་སྡོད་པའི་གི་བར་ན་ཁོ་ལུ་ཕྱག་གིས་ཁོ་ར་བཞུགས་སའི་གི་སེང་གེ་གིས་བཏེགས་པའི་ཁྲི་འདི་མར་ཨ་ཙི་ཅིག་ང་བཅས་འབད་བ་ཡེབ་བཏངམ་ཅིག་ཏེ་སེང་གེ་གི་ཁྲི་འདི་ལས་གླང་པོ་ཆེའི་སྐད་བཟུམ་མའི་གི་སྐད་གནམ་མེད་ས་མེད་ཤུགས་ཆེ་ཅིག་ཐོན་ཡི་ཟེར་མས། ཏེ་དེ་འབད་ཚརཝ་སྐད་འདི་རྐྱབ་ཚརཝ་ཅིག་ཁྲི་འདི་གི་ནང་ཁོག་ནང་ལས་སྲིན་པོ་འཇིགས་སུ་རུང་བ་འདྲོག་སི་སི་ལྔ་འབད་མི་ཅིག་ཐོན་མི་ཤུལ་ལུ་དེ་ལས་ཏེ་སྟོན་པ་དྲུག་གིས་དེ་ལས་ཁྲི་འདི་དེ་ཚུ་སྲིན་པོ་འདི་ཚུ་གི་གྲངས་ཀ་བལྟ་ཞིནམ་ལས་ཏེ་ཐོན་ཏེ་དེ་ལས་ད་ཧེ་མ་འབདཝ་ད་ཏེ་སྟོན་པ་ལུ་ཁྲི་རྐྱབ་དོ་བཟུམ་སྦེ་ར་ཁོང་ཡང་ཁྲི་རྐྱབ་སྟེ་ར་ཏེ་ད་སྟོན་པ་ལུ་རྫུ་འཕྲུལ་ཅིག་མེད་མེདཔ་སྨོ། ད་སྟོན་ནི་འབད་ས་ག་ནི་ཡང་མེདཔ་ཨིན་མས། ཨ་ནི་སྦེ་འབདཝ་ད་དེ་ལས་ད་ཨ་ནི་ཐོན་ད་ཡི་ཤུལ་ལུ་ཏེ་ཁྲི་ཕྱེ་བཀོ་ནུག། དེ་ལས་ད་ཕྱག་ན་རྡོ་རྗེ་གིས་དེ་ལས་ཁོང་སྟོན་པ་དྲུག་གི་མགུ་ཏོ་ཁ་ལས་མར་དེ་ལས་རྡོ་རྗེ་མེ་འབར་བ་འཛག་སྟེ་གི་སྦེ་དེ་ལས་ད་ད་རེས་དེ་ལས་ཁོང་ཆ་ཁྱབ་ད་དེ་ལས་ང་བཅས་འབད་བ་ཅིན་མགོ་བོ་འཇའ་ར་འགྱེམ་བཏང་ནི་བཟུམ་མའི་གི་དེ་ལས་འདྲོག་སི་སི་སྦེ་ཨ་ནི་སྦེ་མཐོང་མི་ག་ལས་དེ་ལས་ཏེ་སྟོན་པ་དྲུག་པོ་མུ་སྟེགས་ཀྱི་སྟོན་པ་དྲུག་པོ་གནམ་མེད་ས་མེད་ཀྱི་འདྲོག། གནམ་མེད་ས་མེད་ཀྱི་སྐྲག་པ་སྐྱེས། ཕར་སྐྱོག་ཚུར་སྐྱོག། ཁ་སྐྱེམས་ངོ་ཚ། རྫུ་འཕྲུལ་སྟོན་གེ་ཟེར་ག་ནི་སྟོན་མ་ཚུགས། ལ་ལུ་ཅིག་གིས་ཆུ་ནང་མཆོངས་ཤི་མི་ད་ཨ་ནི་བཟུམ་ད་ཨ་ནི་ལེ་ཤ་ཐོན་ཡི་ཟེར། ཏེ་སྟོན་པ་དྲུག་གི་འཁོར་ཡང་ཏེ་འབུམ་ཕྲག་འབུམ་ཕྲག་སྦེ་འདུག་པ། ཏེ་དེ་ལས་སྟོན་པ་དྲུག་གི་འཁོར་གྱི་ནང་ཁོག་ནང་ལས་སྟོང་ཕྲག་90ཐམ་པ་འདི་སངས་རྒྱས་ལུ་སྐྱབས་སུ་གསོལ་ཞིནམ་ལས་རབ་ཏུ་བྱུང་བ་གསོལཝ་བཏབ་ཨིན་མས། དགེ་སློང་བརྫུ་ནི་ཨིན། བཅོམ་ལྡན་འདས་ཀྱིས་དེ་ལེགས་ཤོམ་ཨིན་ཟེར་གསུངས་ཏེ་གི་སྦེ་དེ་ལས་བཀའ་སྩལ་ཏེ་གི་སྦེ་འབད་བའི་སྒང་ལས་ཏེ་ཁོང་སེམས་རྣམ་པར་དག་པ་ཨིན་པ་ལུ་བརྟེན་ཏེ་གི་སྦེ་ཏེ་དེ་ལས་མགུ་ཏོ་ཁ་གི་སྐྱ་ཡང་ཐུང་ཀུ་འགྱོ། ཁ་གི་ད་རྒྱཝ་ལ་སོགས་པ་ཡང་དེ་ལས་ཏེ་མེདཔ་སྦེ་འགྱོ། ཏེ་གཟུགས་ཁ་ལུ་གྱོན་མི་གོ་ལ་དེ་གོས་ངུར་སྨྲིག་གི་རྒྱལ་མཚན་ལུ་གྱུར་ཏེ་གི་སྦེ་ཏེ་བཅོམ་ལྡན་འདས་ཀྱིས་དེ་ཚུ་ལུ་ཅི་རིགས་པ་ཆོས་བསྟན་པས། ད་སྟོན་པ་དྲུག་གི་འཁོར་ཚུ་ལ་ལུ་གིས་དེ་ལས་ཟག་པ་ཀུན་ཟད་པའི་གི་དགྲ་བཅོམ་པ་ཐོབ་པ། ད་དེ་ལས་ལམ་མ་ལས་རིམ་པ་བཞིན་དུ་རྒྱུན་དུ་ཞུགས་པ་དང་ཕྱིར་འོང་བ་ཕྱིར་མི་འོང་བ་ལ་སོགས་པ་ཐོབ་པ། ད་དེ་ལས་ཏེ་ལ་ལུ་ཅིག་གིས་བླ་ན་མེད་པའི་བྱང་ཆུབ་མཆོག་ཏུ་སེམས་བསྐྱེད་པ་ལ་སོགས་པ་བསམ་གྱིས་མི་ཁྱབ་པ་ཨ་ནི་སྦེ་དེ་ལས་འགྲོ་དོན་མཛད་དེ་ཨིན་མས། དེ་ལས་ད་དེ་ལས་སངས་རྒྱས་བཅོམ་ལྡན་འདས་ཀྱི་སྐུ་གཟུགས་ཀྱི་བ་སྤུ་བུ་ག་ད་དེ་ལས་ བརྒྱད་ཁྲི་ལས་འོད་ཟེར་བསམ་གྱིས་མི་ཁྱབ་པ་ནམ་མཁའ་ཁྱབ་པ་ཡོངས་སུ་གང་བ་མཛད་དེ་གི་སྦེ་ཉི་མའི་འོད་ཟེར་གྱིས་འཇིག་རྟེན་གྱི་ཁམས་ཐམས་ཅད་ཁྱབ་པ་ལས་ཀྱང་བརྒྱ་འགྱུར་སྟོང་འགྱུར་ཁྲི་འགྱུར་འབུམ་འགྱུར་གྱིས་ལྷག་པའི་གི་འོད་ཟེར་འཕྲོ། ད་འོད་ཟེར་དེ་འོད་ཟེར་བསམ་གྱིས་མི་ཁྱབ་པ་འཕྲོ་བ་རེ་རེ་ཏེ་གུ་ལུ་ཡང་དེ་ལས་མེ་ཏོག་པདྨ་རེ་རེ་ཡོདཔ་ཨིན་པས། མེ་ཏོག་པདྨ་དེ་དག་རེ་རེ་གི་ནང་ན་ལུ་ཡང་སྤྲུལ་པའི་སངས་རྒྱས་འཁོར་དང་བཅས་པ་རེ་རེ་ཡོདཔ་ཨིན་པས། དེ་རེ་རེ་གིས་ཀྱང་དམ་པའི་ཆོས་སྟོན་པ་རེ་རེ་སྤྲུལ་ཏེ་གི་སྦེ་བསམ་གྱིས་མི་ཁྱབ་པའི་གི་འོད་དང་འོད་ཟེར་བསམ་གྱིས་མི་ཁྱབ་པའི་གི་པདྨ་བསམ་གྱིས་མི་ཁྱབ་པའི་སངས་རྒྱས་བསམ་གྱིས་མི་ཁྱབ་པའི་སངས་རྒྱས་ཚུ་གི་འོད་ཟེར་འཕྲོ་བ་ལ་སོགས་པ་ད་ཨ་ནི་སྦེ་མཛད་པའི་སྒང་ལས་དེ་ན་ཡོད་པའི་གི་འཁོར་ཀུན་གནམ་མེད་ས་མེད་སྤྲུལ་པ་དེ་དག་ཐམས་ཅད་མཐོང་བ་ཙམ་གྱིས་ལྷག་པར་དུ་དད་པ་གནམ་མེད་ས་མེད་ཤུགས་སྐྱེས་ཏེ་གི་སྦེ་ཏེ་དེ་ལས་ག་ར་སེམས་རྣམ་པར་དག་པ་ཨིན་པ་མཁྱེན་ཏེ་གི་སྦེ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་གདུལ་བྱ་ཁམས་བསམ་པའི་བྱེ་བྲག་སོ་སོ་དང་མཐུན་པའི་སྒོ་ནས་དམ་པའི་ཆོས་བསྟན་པ་ལུ་བརྟེན་ཏེ་གི་སྦེ་ལ་ལུ་ཅིག་བླ་ན་མེད་པའི་བྱང་ཆུབ་མཆོག་ཏུ་སེམས་བསྐྱེད་མི་ལ་ལུ་ཅིག་དགྲ་བཅོམ་པ་ལ་སོགས་པའི་འབྲས་བུ་ཐོབ་མི་ལྷ་དང་མིར་སྐྱེ་བའི་བསོད་ནམས་མང་པོ་བསགས་ཏེ་གི་སྦེ་ལྷ་དང་མིར་སྐྱེ་བ་ལ་སོགས་པ་ཡང་བསམ་གྱིས་མི་ཁྱབ་པ་བྱུང་ཡི་ཟེརཝ་ཨིན་མས། ད་དེ་ལས་དེ་གི་ཉིནམ་ནངས་པ་འབདཝ་ད་ལུ་ལྷ་ཚངས་པའི་རྒྱལ་པོ་གིས་སྦྱིན་བདག་འབད་དེ་གི་སྦེ་སངས་རྒྱས་སྤྱན་དྲངས་མཆོད་པ་ཕུལ། འབདཝ་ད་ལུ་སངས་རྒྱས་ཀྱི་སྐུ་གཟུགས་དེ་ད་ང་བཅས་ར་མི་སྤྱིར་བཏང་བ་སྐུ་གཟུགས་ཆེ་བ་ཅིག་ཨིན་མས་པ། སྦོམ་གནམ་མེད་ས་མེད་དེ་སྦེ་མེན་པས། དེ་ལས་ཏེ་དེ་ཚེ་འབདཝ་ག་ལས་སངས་རྒྱས་ཀྱི་སྐུ་གཟུགས་དེ་ཡང་ཚངས་པའི་འཇིག་རྟེན་གྱི་བར་གྱི་བར་ན་ཀོ་ལུ་སྤྲུལ་སྤྲུལཝ་ཨིན་མས། ཏེ་གནམ་མེད་ས་མེད་ཀྱི་སྐུ་གཟུགས་འཇིག་རྟེན་ནང་ལས་འདས་ཏེ་གི་སྦེ་ང་བཅས་ར་ནཱ་འདོད་པའི་ཁམས་ཀྱི་འཇིག་རྟེན་ལས་འདས་ཏེ་གི་སྦེ་ཡར་གཟུགས་ཁམས་ཀྱི་ཚངས་པའི་འཇིག་རྟེན་ལུ་ལྷོད་ལྷོད་ཀྱི་བར་ན་ཀོ་ལུ་སྤྲུལ། ད་ཏེ་འོད་ཟེར་ལྷང་ངེ་ལྷང་མེར་ལྷན་ནེ་རེ་ཉིད་དུ་བཞུགས་པ་སྤྲུལ། ཏེ་སངས་རྒྱས་ཀྱི་སྐུ་ལས་འོད་དང་འོད་ཟེར་དཔག་ཏུ་མེད་པ་སྤྲུལ་པས་གནམ་དང་ས་ཆ་མཉམ་འོད་ཟེར་དེ་གིས་གང་། དེ་འབདཝ་ད་དོ་རུང་དེ་གི་ས་གོ་སངས་རྒྱས་ཀྱི་སྐུ་གཟུགས་གནམ་མེད་ས་མེད་སྦོམ་སྦེ་སྤྲུལ་མི་ས་གོ་ཚུ་ཡང་ང་བཅས་ར་གིས་མ་མཐོང་པས་མེད་པར་ཆ་མཉམ་གསལ་ཏོག་ཏོ་སྦེ་ག་ར་གིས་མཐོང་ཚུགསཔ་སྦེ་སྤྲུལ། ད་སངས་རྒྱས་ཀྱིས་དེ་གིས་མ་ཚད་སྐུ་གཟུགས་གནམ་མེད་ས་མེད་བསམ་གྱིས་མི་ཁྱབ་པ་སྦོམ་སྦེ་སྤྲུལ་ཏེ་གི་སྦེ་གསུང་གནང་ས་ཅིག་རུང་ཡང་ཚངས་པའི་འཇིག་རྟེན་ནང་ཨིན་ཏེ་འབད་ས་ཅིག་རུང་གསུང་དེ་ང་བཅས་ར་ག་ར་གིས་གོ། སངས་རྒྱས་ཀྱི་སྐུ་གཟུགས་དེ་སྦོམ་ལས་བཤད་པ་ཅིན་ས་ལས་སྤར་མ་ཚུགསཔ་ཅིག་མཇལ་ནི་ལས་བཤད་པ་ཅིན་ག་ར་གིས་མཇལ་ཚུགསཔ་སྦེ་སྤྲུལ་འོང་མི་ག་ལས་ག་ར་གནམ་མེད་ས་མེད་ཅིག་དང་མ་འདྲ་བའི་དད་པ་ལྷག་པར་དུ་སྐྱེ་འོངམ་ད་ལུ་ཏེ་སེམས་རྣམ་པར་དག་པ་ཨིན་པ་དེ་སངས་རྒྱས་ཀྱིས་མཁྱེན་ཏེ་གི་སྦེ་ཏེ་དེ་དག་གིས་དེ་ལས་ཁམས་བསམ་པ་དང་མཐུན་པའི་ཅི་རིགས་སུ་དམ་པའི་ཆོས་རྣམ་པ་སྣ་ཚོགས་དབྱེ་བ་ཕྱེ་ཞིནམ་ལས་སྟོནམ་ད་ལུ་ཏེ་དེ་ན་ཡོད་པའི་གི་འཁོར་ལ་ལུ་ཅིག་བླ་ན་མེད་པའི་བྱང་ཆུབ་མཆོག་ཏུ་སེམས་བསྐྱེད་དེ་འབྲས་བུ་ཐོབ་མི། ད་དགྲ་བཅོམ་པ་ལ་སོགས་པའི་འབྲས་བུ་ཐོབ་མི། ལྷ་དང་མིར་སྐྱེ་བའི་དགེ་བའི་རྩ་བ་ཡང་གྲངས་མེད་པ་བསྐྱེད་དེ་གི་སྦེ་ཏེ་ཨ་ནི་བཟུམ་སྦེ་བྱོན་ཡི་ཟེརཝ་ཨིན་མས། དེ་ལས་ད་དེ་ལས་དེའི་ནངས་པ་ཨིན་མས། ད་དེའི་ནངས་པ་འབདཝ་ད་ལུ་ལྷ་རྒྱལ་ཆེན་རིགས་བཞི་དང་རྒྱལ་ཆེན་བཞིའི་རིགས་ཀྱི་ལྷ་དེ་ཚུ་གིས་གཙོ་བོ་རྒྱལ་ཆེན་བཞི་པོ་ཁོང་ར་གིས་གཙོ་བོ་བྱས་ཏེ་གི་སྦེ་སངས་རྒྱས་ད་ཞུ་ནི་གི་སྦྱིན་བདག་འབད་དེ་གི་སྦེ་ད་སངས་རྒྱས་བཅོམ་ལྡན་འདས་ད་དེ་ལས་དོ་རུང་ཆོ་འཕྲུལ་ག་དེ་སྦེ་སྟོན་ག་ཟེར་བ་ཅིན་ད་བཅོམ་ལྡན་འདས་ཀྱིས་ད་སངས་རྒྱས་ཀྱི་འཁོར་བསམ་གྱིས་མི་ཁྱབ་པ་ཡོད་པ་དེ་དག་ཐམས་ཅད་ཀྱིས་བཅོམ་ལྡན་འདས་ཀྱི་སྐུ་གཟུགས་ཡར་རྒྱལ་ཆེན་རིགས་བཞི་ལས་འབད་དེ་གི་སྦེ་ད་ཅི་ཧེ་མ་བ་ཚངས་པའི་འཇིག་རྟེན་བ་བར་དུ་ཆ་མེད་འདི་བ་གནམ་མེད་ས་མེད་མཐོ་བའི་ཡར་སྲིད་པའི་རྩེ་མོ་ལ་ཐུག་གི་བར་དུ་ལུ་སྐུ་གཟུགས་ཀྱིས་གང་ཚུགས་སྦེ་དེ་ལས་ད་དེ་འབདཝ་ད་དེ་ག་ར་གིས་མཐོང་ཚུགསཔ་སྦེ་དེ་ལས་སྤྲུལ་པ་མཛད་མཛདཔ་ཨིན་མས། དེ་ལས་སྤྲུལ་པ་མཛད་དེ་ད་སྐུ་དེ་དག་ལས་དེ་ལས་སངས་རྒྱས་ཀྱི་སྐུ་གཟུགས་དེ་ལས་འོད་ཟེར་གནམ་མེད་ས་མེད་བྱུང་སྟེ་གི་སྦེ་དེ་ལས་ད་ང་བཅས་ར་འཁོར་རྣམས་དེ་ལུ་བལྟ་སྟེ་གི་སྦེ་ཡ་མཚན་ཆེ་ཡིད་ཆེས་ཅིག་དང་མ་འདྲ་བའི་གི་དད་པ་སྐྱེ་འོང་མི་ག་ལས་ཏེ་དེ་ཚུ་ལུ་ཅི་རིགས་པར་དམ་པའི་ཆོས་སྟོན་པ་ལུ་བརྟེན་ཏེ་གི་སྦེ་དམ་པའི་ཆོས་སྟོན་པ་དེ་ཚུ་གསལ་མ་གསལ་བ་གོ་མ་གོ་མ་ཆ་མཉམ་དང་འཕྲོད་འཕྲོད་ལེགས་ཤོམ་སྦེ་རྣམ་ཅོ་ཁར་གོ། ད་ཤེས་པ་གིས་དེའི་དོན་ཧ་གོ། ད་ཨ་ནི་སྦེ་འབད་དེ་གི་སྦེ་དེ་ལས་དོ་རུང་ང་བཅས་ར་སློབ་མ་གདུལ་བྱ་འདི་ཚུ་ལྷག་པར་དུ་དེ་ལས་ཏེ་དད་པ་སྐྱེས་ཏེ་གི་སྦེ་འབད་བའི་སྒང་ལས་དེ་ལས་ཅི་རིགས་སུ་དེ་ལས་སངས་རྒྱས་ཀྱིས་དེ་ལུ་ཕན་པའི་གི་དམ་པའི་ཆོས་འདི་ཚུ་བསྟན་པའི་སྒང་ལས་ལ་ལུ་ཅིག་བླ་ན་མེད་པའི་བྱང་ཆུབ་ཏུ་སེམས་བསྐྱེད་པ། ལ་ལུ་ཅིག་དགྲ་བཅོམ་པ་ལ་སོགས་པའི་འབྲས་བུ་ཐོབ་པ། ལྷ་དང་མིར་སྐྱེ་བའི་དགེ་བའི་རྩ་བ་བསྐྱེད་པ་ཡང་ད་གྲངས་ཀྱིས་མ་ཆོད་པ་དེ་སྦེ་བྱོན་ཡི་ཟེརཝ་མས། ད་དེའི་ཕྱི་ཉིན་ད་དེའི་ནངས་པ་ཨིན་མས། ཁྱིམ་བདག་མགོན་མེད་ཟས་སྦྱིན་གྱིས་སྦྱིན་བདག་འབད་དེ་གི་སྦེ་སངས་རྒྱས་སྤྱན་དྲངས་ཏེ་གི་སྦེ་བཅོམ་ལྡན་འདས་དེའི་ཉིནམ་ལུ་དེ་ལས་བྱམས་པའི་ཏིང་ངེ་འཛིན་ལུ་མཉམ་པར་བཞུགས་ཏེ་གི་སྦེ་བཞུགས་བཞུགསཔ་ཨིན་མས། ཏེ་གསེར་གྱི་ད་དེ་འབདཝ་ད་ལུ་གསེར་གྱི་མདོག་ལྟ་བུའི་སེང་གེའི་ཁྲི་ལ་བཞུགས་བཞིན་དུ་སྐུ་གཟུགས་འདི་དེ་ལས་ཨ་ནི་སྦེ་འབད་བ་ཅིན་ཡང་ག་གིས་སངས་རྒྱས་ཀྱི་སྐུ་གཟུགས་ཡང་མ་མཇལ་བར་དེ་ལས་མི་སྣང་བ་མཛད་ནི། ཏེ་འོད་ཟེར་སང་ས་སྦེ་འཕྲོ་སྟེ་འོད་ཟེར་ཆེན་པོ་འཕྲོ་སྟེ་གི་སྦེ་ཏེ་ཤིན་ཏུ་འཇམ་པའི་གསུང་གིས་སྐུ་གཟུགས་མེད་ས་ཅིག་རུང་གསུང་འདི་ཚུ་དེ་ལས་འགག་པ་མེད་པར་འཇམ་ཏོང་ཏོ་རྣམ་ཅོ་ཁར་གཟན་དྲགས་མེན། གནམ་མེད་ས་མེད་ཚིག་མ་གསལཝ་མེན། ཚིག་གསལ་ཏོག་ཏོ་རྣམ་ཅོ་ཁར་ཧན་ཏོག་ཏོ་གནམ་མེད་ས་མེད་འཇམ་ཏོང་ཏོ་གི་གསུང་དམ་པའི་ཆོས་རྣམ་པར་ཕྱེ་ཞིང་བསྟན་ཏེ་གི་སྦེ་ཏེ་འཁོར་བསམ་གྱིས་མི་ཁྱབ་པ་དེ་དག་ཐམས་ཅད་ཀྱིས་དམ་པའི་ཆོས་འདི་ཐོས་འོང་མི་ག་ལས་ཏེ་ལ་ལུ་ཅིག་གིས་བླ་ན་མེད་པའི་བྱང་ཆུབ་མཆོག་ཏུ་སེམས་བསྐྱེད་མི་ཕྱིར་མི་ལྡོག་པའི་ས་ལུ་གནས་མི་ལ་ལུ་ཅིག་གིས་དགྲ་བཅོམ་པའི་འབྲས་བུ་ཐོབ་མི་ལ་ལུ་ཅིག་གིས་ལྷ་དང་མིར་སྐྱེ་བའི་བསོད་ནམས་བསྐྱེད་པ་ཡང་ཏེ་བསམ་གྱིས་མི་ཁྱབ་པ་བྱུང་ཡི་ཟེརཝ་ཨིན་པས། ད་ཨ་ནི་འབདཝ་ད་ད་རེས་ཨིནམ་ཅིག་སྦེ་བཞག་སྦེ་ད་མར་ལ་ལུ་ཅིག་རྣམ་པ་ལྷོདཔ་ད་གནམ་མེད་ས་མེད་དོ་རུང་རིངམ་སྦེ་ཐོན་ནི་ཐོན་འོང་། དེ་ལས་མར་ལས་མཇུག་ལས་མར་ལས་ཡར་དོགས་པ་ཞུ་ཡར་ལས་མར་མར་གསུམ་སྦེ་འབད་ཡི་ག་ལས། ད་ཨ་ནི་འབདཝ་ད་ང་བཅས་ཀྱིས་ཤེས་ར་ཤེས་དགོ་སྨོ། ང་བཅས་ར་གི་སངས་རྒྱས་ཟེར་མི་འདི་ག་དེམ་ཅིག་ཡོདཔ་ཨིན་ན། ད་མུ་སྟེགས་ཀྱི་སྟོན་པ་དྲུག་གི་རྫུ་འཕྲུལ་འགྲན་ནི་ཨིན་ཟེར་ག་དེམ་ཅིག་ཨེབ་ཆ་བཏངམ་སྨོ། ལོག་སངས་རྒྱས་ཀྱིས་མཛད་ར་མཛད་པའི་སྒང་ལས་སེམས་ཅན་ལུ་ཕན་པའི་གི་དམ་པའི་ཆོས་ཙང་ཙ་ར་གསུངས་ཏེ་གི་སྦེ་ཁོང་གིས་ཡང་སངས་རྒྱས་ལུ་ལན་རྐྱབ་མ་ཚུགསཔ་སྦེ་འགྱོཝ་མ་གཏོགས་ཅིག་ཁོང་ཆ་ཁྱབ་དེ་ལས་སངས་རྒྱས་ཀྱིས་བསད་བརྡུང་དམའ་ཕབ་རྐྱབ་ཨ་ནི་བཟུམ་མཛད་མཛདཔ་ག་ནི་མིན་ནུག་མེན་ན། ད་ཨ་ནི་འབདཝ་ད་ང་བཅས་འཇིག་རྟེན་ནང་ལུ་སྐྱེས་ཏེ་གི་སྦེ་འོང་། དམ་པའི་ཆོས་དང་མཇལ། དགེ་བའི་བཤེས་གཉེན་དང་འཕྲད་འོངམ་ད་ལུ་གཞན་གྱིས་མ་ཤེས་རུང་ང་བཅས་དགེ་བའི་བཤེས་གཉེན་དང་མཇལ་ཏེ་གི་སྦེ་ཆོས་ཐོས་མི་ཚུ་གིས་ཤེས་དགོ། ད་ཨ་ནི་འབདཝ་ད་སངས་རྒྱས་ཀྱིས་མུ་སྟེགས་པའི་སྟོན་པ་དྲུག་དེ་གིས་སངས་རྒྱས་ལུ་ཆུང་ཀུ་ཅིག་ར་འབད་མ་ཚུགས་ས་ཅིག་རུང་སྨད་པ་མི་མཛད་པས་མེན་ན། དེ་ལས་ཁོ་ར་ཨ་ནི་ང་བཅས་ར་ཆ་ཁྱབ་ཀྱིས་ཨ་ཙི་འབདཝ་ཅིག་ང་རིགས་མཐོ་དྲགས་ཨིན་ཟེར་རོགས་མར་སྨད་པ་རྐྱབ། ཨ་ཙི་འབདཝ་ཅིག་ང་རྒྱུ་ཡོད་ཟེར་ཁོ་སྤྱང་ཀ་ཟེར་འབད་ནི། རང་ཡོན་ཏན་ཅིག་ཡོད་པ་ཅིན་རོགས་ག་ནི་མི་ཤེས་པ་ཟེར་མར་ད་བརྙས་བཅོས་འབད་ནི། ཏེ་རང་ལུ་རྒྱུ་ནོར་ཅིག་ཡོད་པ་ཅིན་ཨ་ཙི་སྤྱང་ཀ་ག་ནི་མེད་པ་ཟེར་དེ་ལས་མར་ད་བརྙས་བཅོས་འབད་ནི། ཐ་ན་ལུ་རང་གིས་དེ་ལས་ཏེ་སྐད་ཧན་ཏོང་ཏོ་ཅིག་ར་འཐེན་ཤེས་ས་ཁྱོད་སྐད་འཐེན་མི་འདི་ཏེ་རོ་ཁྱི་ཁྱི་བཟུམ་མས་ལོ། ག་ཅི་མས་ལོ་ཟེར་ཨ་ནི་བཟུམ་འབད་ནི། རང་ལུ་གོ་ལ་ཅིག་ལེགས་ཤོམ་གྱོན་ནི་ཡོད་ས་ཅིག་རུང་རྐངམ་ལྷམ་ཅིག་ལེགས་ཤོམ་བཙུགས་ནི་ཡོད་ས་ཅིག་རུང་ལག་པར་ཆུ་ཚོད་ག་རི་ལེགས་ཤོམ་ཅིག་བཏགས་ནི་ཡོད་ས་ཅིག་རུང་དེ་གིས་སྦེ་རང་ངོམ་ང་རྒྱལ་ལངས་གཞན་ཁྱད་དུ་བསད་དོ་བཟུམ། རང་གིས་ཁ་ཅིག་ར་ལེགས་ཤོམ་སླབ་ཤེས་ས་ཨ་ནི་ཚུ་ག་ནི་ཚ་ག་མ་ཤེས་པར་ཁ་ཅིག་ར་རྒྱལ་མི་ཚུགས་པ་ཟེར་དོ་བཟུམ། ད་ཨ་ནི་བཟུམ་ཚུ་དོན་ངོ་མ་ལུ་དེ་ལས་རང་གིས་རོགས་ལུ་དེ་ལས་ཕར་ཡ་མ་འབད་བ་ཅིན་མཐོང་ཆུང་ཀུ་སྦེ་འབད་ནི་འདི་མ་གཞི་ལས་ར་མི་བཏུབ་ཟེར་ཞུ་ནི། ཨ་ནི་བཟུམ་ཚུ་ནཱ་ང་བཅས་ར་སངས་རྒྱས་ལུ་མཇལ་བ་ཅིན་ག་དེམ་ཅིག་མཁྱེན་སྨོ། སངས་རྒྱས་ཀྱིས་ཆོ་འཕྲུལ་སྟོནམ་ཟེར་ས་ཅིག་རུང་སེམས་ཅན་ལུ་ཕན་པའི་གི་རྫུ་འཕྲུལ་དེ་ར་སྟོན་གནངམ་མ་གཏོགས་ཁོང་མུ་སྟེགས་པའི་སྟོན་པ་དྲུག་དམའ་ཕབ་རྐྱབ་རྐྱབ་པའི་གི་གསུང་ཟེར་མི་འདི་ཚིག་དེ་ཅིག་ར་གསུང་ནི་མིན་འདུག་ག། ཨ་ནི་ང་བཅས་ཆོས་གོ་ཆོས་གོ་ཟེར་མི་འདི་དེ་གི་ཆོ་འཕྲུལ་འདི་ཨ་ནི་སྦེ་སྟོན་ནུག་ཨ་ནི་སྦེ་སྟོན་ནུག་ཟེར་ཏེ་ཕར་སྦྲང་མ་དང་བེ་སི་ཀོབ་བལྟ་དོ་བཟུམ་སྒྲོམ་ཆེན་ཚེས་བཅུ་བལྟ་དོ་བཟུམ་ཨ་ནེམ་ཅིག་ཉན་ཨ་ནི་སྦེ་འབདཝ་ཨིན་མས་ཨ་ནི་སྦེ་འབདཝ་ཨིན་མས་ཟེར་ལ་སེ་ཆ་ཁྱབ་མི་འདུག། ད་ཨ་ནི་ཆོས་འདི་དང་པ་ཅིག་དེ་ལས་ང་བཅས་ར་གི་སེམས་ག་ར་འདུལ་ཚུགས་པའི་གི་གཉེན་པོ་ཨིན། ད་སེམས་ག་ར་ཟེར་ས་ཅིག་རུང་དགེ་བའི་སེམས་པ་ཨིན་རུང་མི་དགེ་བའི་སེམས་པ་ཨིན་རུང་ཏེ་ང་བཅས་ར་ཆ་ཁྱབ་དགེ་བའི་སེམས་པ་ཅིག་ཨིན་རུང་ཟག་བཅས་ཀྱི་དགེ་བའི་སེམས་པ་འདི་ཟག་མེད་ཀྱི་དགེ་བ་ལུ་ཡང་འགྱུར་དགོ། ད་དེ་ལས་ང་བཅས་ར་མི་དགེ་བའི་སེམས་ཅིག་ཨིན་པ་ཅིན་ཏེ་དེ་བཏུལ་མ་ཚུགས་པ་ཅིན་གནམ་མེད་ས་མེད་ཀྱི་ཉེན་ཁ་ང་བཅས་ཆ་ཁྱབ་དེ་ལས་སེམས་ཀྱི་དེ་ལས་ལཱ་འབད་ཐངས་འདི་གིས་ཉེན་ཁ་ག་དེམ་ཅིག་བཟོ་འགྱོ་དེས་སྨོ། ཏེ་ཨ་ནེམ་སེམས་ཀྱིས་བཟོ་འགྱོཝ་མས། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་ད་ སངས་རྒྱས་ཀྱི་བཀའ་དྲིན་འདི་བསམ་གྱིས་མི་ཁྱབ་པ། ང་བཅས་སྨན་ལྗོངས་འབྲུག་གི་རྒྱལ་ཁབ་འདི་དེ་ལས་ཆོས་ལྡན་གྱི་རྒྱལ་ཁབ། ཆོས་རྒྱལ་བྱང་ཆུབ་སེམས་དཔའི་བདེ་བར་སྐྱོང་ཡི་གི་རྒྱལ་ཁབ། བླ་མ་གོང་མ་རིམ་བྱོན་སྤྱི་དང་བྱེ་བྲག་ཨོ་རྒྱན་རིན་པོ་ཆེ་དང་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་གྱིས་ཆོས་སྲིད་ལུགས་གཉིས་ཀྱི་འཁོར་ལོ་བསྒྱུར་ཏེ་གི་སྦེ་འཛམ་གླིང་རྒྱལ་ཁབ་ག་ཏེ་ལས་ཕར་འབད་ས་ཅི་རུང་གནམ་མེད་ས་མེད་ལཱ་ཁག་གི་དུས་ཚོད་འདི་ནང་ལུ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཆོས་དང་སྲིད་ག་ཅི་གི་སྒོ་ལས་འབད་ས་ཅི་རུང་རང་མགོ་རང་འདྲོངས་སྦེ་སྡོད་ཚུགས་མི་འདི་ད་ཨ་ནི་ང་བཅས་ར་དམ་པའི་ཆོས་འདི་གི་བྱིན་རླབས་མཐུ་དང་ནུས་པ། བླ་མ་གོང་མ་ཚུ་གི་མཐུ་དང་ནུས་པ་བྱིན་རླབས། ང་བཅས་ར་མེ་ཏོག་ཕོག་པའི་གི་ལྷ་སྐལ། ད་བླ་མ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་གྱིས་ཆོས་སྲིད་ལུགས་གཉིས་ཀྱི་ལམ་སྲོལ་བཙུགས་བཞག་པའི་བྱིན་རླབས། དེའི་རྒྱུན་སྐྱོང་མི་སྡེ་སྲིད་རིམ་བྱོན། དེའི་ནང་ཁོངས་ནང་ལས་དབང་ཕྱུག་བརྒྱུད་འཛིན་གྱི་རྒྱལ་པོ་རིམ་བྱོན་འདི་ཚུ་གིས་འབངས་མི་སེར་ལུ་རང་གི་སྲས་སྲས་མོ་ཅིག་འབད་ནི་ཅིག་ཡོད་མི་འདི་ཏེ་ང་བཅས་ར་ཆ་ཁྱབ་ག་གིས་ཏེ་དགའ་ཚོར་སྦོམ་ཅིག་སྐྱེ་དགོཔ། བཀའ་དྲིན་སྦོམ་ཅིག་བསམ་དགོཔ། གནམ་མེད་ས་མེད་ཀྱི་གལ་ཆེ་ཏོག་ཨིན་པས། འཛམ་བུ་གླིང་ནང་ལུ་ད་ང་བཅས་ཆ་ཁྱབ་ཏེ་དེ་ལས་རོགས་འཛམ་གླིང་གཞན་ཡར་རྒྱས་གོང་འཕེལ་འགྱོ་མི་གི་མནོ་བསམ་བཏང་པ་ཅིན་ང་བཅས་ར་གི་དེ་ལས་ཏེ་ཚན་རིག་འཕྲུལ་སྟོབས་ཀྱི་ཡོན་ཏན་འདི་ཚུ་རྒྱ་ཆུངམ་ལུ་བརྟེན་ཏེ་གི་སྦེ་ང་བཅས་རའི་རྒྱལ་ཁབ་འདི་ནང་ལུ་ཨ་ནི་བཟུམ་མའི་གི་དེ་ལས་ད་ཅ་ལ་འདི་ཚུ་ག་ནི་བཟོ་སྐྲུན་འབད་ལོངས་སྤྱོད་ནི་ག་ནི་འབད་མི་ཚུ་ཡོད་ཚད་ཅིག་ལོག་ལས་རིལ་སྡོད་ནུག་སྨོ། ཨིན་ཏེ་ར་འབད་ས་ཅི་རུང་ང་བཅས་འཛམ་གླིང་རྒྱལ་ཁབ་ནང་ལུ་ཏེ་དྲག་ཤོས་ཅིག་གི་གྲས་མ་གཏོགས་སྐྱོ་ཤོས་ཅིག་གི་གྲས་སྦེ་ལྟོཝ་བཀྱེས་ཁ་སྐོམ་ཤི་གཅིག་གིས་གཅིག་མགུ་སྐོར་ཏེ་གི་སྦེ་གནམ་མེད་ས་མེད་ཀྱི་ལྟས་ངན་འབད། གོང་མ་ལུ་གུས་ཞབས་མེད། འོག་མ་ལུ་བརྩེ་སེམས་མེད། བར་ན་ཀོ་ལོ་ཕར་གཡོ་སྒྱུ་མགུ་སྐོར་བཏང་སྦེ་འབད་མི་འདི་མེན་མས། ང་བཅས་ར་ཆ་ཁྱབ་ག་ཅི་ལུ་འབད་ས་ཅི་རུང་རང་མགོ་རང་འདྲོངས། ཆོས་འབད་རུང་རང་མགོ་རང་འདྲོངས། སྲིད་འབད་རུང་རང་མགོ་རང་འདྲོངས། དཔལ་འབྱོར་འབད་རུང་རང་མགོ་རང་འདྲོངས། སྲུང་སྐྱོབ་ག་ཅི་ཁ་ཐུག་ལས་འབད་ས་ཅི་རུང་རང་མགོ་རང་འདྲོངས་སྦེ་འགྱོ་མི་འདི་ཏེ་ང་བཅས་ར་ཆ་ཁྱབ་ཏེ་བསོད་ནམས་སྦོམ་བསགས་བསགས་པའི་གི་འབྲས་བུ། སྟོན་པ་བཅོམ་ལྡན་འདས་ཀྱི་མཛད་པ་ག་ཨིན་མི་འདི་བླ་མ་གོང་མ་རིམ་བྱོན་ཚུ་གིས་ཏེ་དེ་ལས་ནཱ་ལས་མར་བཙུགས་གནང་ནུག། རྒྱལ་པོ་ར་ཨིན་ས་ཅི་རུང་ང་བཅས་ར་རྒྱལ་པོ་རྒྱལ་སྲིད་ཆོས་བཞིན་དུ་སྐྱོང་འགྱོ་ཡི་ག་ལས་ཏེ་དེ་ལུ་བརྟེན་ཏེ་གི་སྦེ་དཀར་ཕྱོགས་སྐྱོང་ཡི་གི་ལྷ་སྲིན་སྡེ་བརྒྱད་ཚུ་གནམ་མེད་ས་མེད་དགའ་ར་སྟེ་གི་སྦེ་ཆ་རོགས་མཛད་མས། ཏེ་ང་བཅས་མི་སེར་ཚུ་གིས་འབད་ས་ཅི་རུང་ཨ་ནི་བཟུམ་མའི་གི་དེ་ལས་ཏེ་ད་དཀར་ཕྱོགས་སྐྱོང་ཡི་ལྷ་སྲུང་དེ་ཚུ་ལུ་ཕན་ཐོགས་པའི་གི་མཆོད་པ་དེ་ཚུ་ཕར་ཕུལ། ད་ང་བཅས་ར་ལོ་ལྟར་བཞིན་དུ་མི་སེར་གྱི་ཁ་ཐུག་ལས་འབད་ས་ཅི་རུང་རྒྱལ་ཁབ་ཀྱི་ལྟདམོ་ཅིག་སྐུ་རིམ་བཟུམ་སྦེ་ལོ་མཆོད་དེ་ཚུ་གནང་། བསང་གསོལ་དེ་ཚུ་གནང་། ད་ཨ་ནི་བཟུམ་སྦེ་འབདཝ་ལུ་བརྟེན་ཏེ་གི་སྦེ་དོན་ངོ་མ་ལུ་ང་བཅས་ཀྱི་རང་བཞིན་གནས་སྟངས་ཀྱི་ཐོག་ལུ་གནོདཔ་སྦོམ་མ་བཀལ། ད་དེ་ལས་ཏེ་ནཱ་བཞུགས་མི་ང་བཅས་ར་གི་མིག་གིས་མ་མཐོང་མི་གི་དེ་ལས་ཏེ་དཀར་ཕྱོགས་སྐྱོང་བ་དང་ནག་ཕྱོགས་སྐྱོང་བ་ལ་སོགས་པའི་གི་ལྷ་ཀླུ་གཞི་བདག་ལ་སོགས་པ་བསམ་གྱིས་མི་ཁྱབ་པ་སྡེ་བརྒྱད་དྲེགས་པ་ཅན་ལ་སོགས་པ་བསམ་གྱིས་མི་ཁྱབ་པ་ཡོད་པ་དེ་ཚུ་ལུ་ཏེ་དེ་ལས་ང་བཅས་ར་གིས་བསང་དང་གསེར་སྐྱེམས་མཆོད་པ་གཏོར་མ་ལ་སོགས་པ་ཕུལཝ་མ་གཏོགས་ཏེ་གནོདཔ་སྦོམ་མ་བཀལ་བ་ལུ་བརྟེན་ཏེ་གི་སྦེ་ཏེ་ང་བཅས་ལུ་གྲོགས་རམ་འབད་མི་སྦོམ་ཅིག་འདི་མིག་གིས་མ་མཐོང་པའི་འདུག་ར་འདུག། ཏེ་ཨིན་མས་གོ་ཤིག། ཏེ་དེ་མེན་པ་ཅིན་འཛམ་གླིང་རྒྱལ་ཁབ་ནང་ལུ་ད་རྒྱལ་ཁབ་སྟོབས་ཅན་ག་ར་གནམ་མེད་ས་མེད་ལཱ་ཁག་གི་དུས་ཚོད་ནང་ཡོད། ག་ནི་བ་འདི་མི་བསད་ནི་འདི་གལ་ཆེཝ་དང་རོགས་ལས་རང་རྒྱལ་ཁ་ཐོབ་ནི་འདི་གལ་ཆེཝ་སྦེ་བརྩི་སྟེ་གི་སྦེ་མཚོན་ཆ་འདྲོག་སི་སི་དང་དམག་རྐྱབ་ནི་གི་འཕྲུལ་ཆས་བསམ་གྱིས་མི་ཁྱབ་པ་བཟོ། ཉིནམ་ད་རེས་ཕི་ལུ་གནོདཔ་བཀལ་ནི་ཉིནམ་ད་རེས་གནོདཔ་བཀལ་ནི་གི་ཅ་ལ་བཟོ་ནི་ནངས་པ་ཕི་ཐལ་བ་བརླག་བཏང་ནི་གི་གྲ་སྒྲིག་རྐྱབ་ནི་འགྲོ་སོང་ཡང་དེ་ལས་50%་དེ་ཅིག་ཨ་ནཱ་ར་བཏང་བཏང་ས་ལཱ་ཁག་བཟུམ་ཅིག་སྦེ་འགྱོ་ཡོད་ནུག། ཏེ་ང་བཅས་ལུ་མཚོན་ཆ་ཡང་མིན་ནུག། ཏེ་ང་བཅས་ར་བཟོ་མི་ཚུགས་པས། ཏེ་ག་ནི་ཡང་མིན་ནུག། རོགས་གནོདཔ་བཀལ་ནི་གི་དེ་ལས་ང་བཅས་ལུ་མི་ཟེར་ར་ཡང་མིན་ནུག། དེ་བཟུམ་མའི་གི་གནམ་གྲུ་དང་འཕྲུལ་སྟོབས་གཞན་ག་ནི་ཡང་མིན་ནུག། ཏེ་མེད་ས་ཅི་རུང་ང་བཅས་སྐྱིད་པས། ཏེ་ཨིན་མས་གོ་ཤིག། དགའ་ཏོག་ཏོ་སྐྱིད་ཏོང་ཏོ་འདི་མ་ཅིག་ར་སྡོད་ནི་འདུག། ད་ཨ་ནི་ད་ང་བཅས་ར་ཡར་ལས་མར་ད་གོང་མ་རིམ་བྱོན་ཚུ་དང་བླ་མ་གོང་མ་དེ་ཚུ་གི་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་མཐུ་དང་ནུས་པ་ལུ་བརྟེན་ཏེ་གི་སྦེ་བྱུང་བྱུངམ་ཨིན་མས། ཏེ་ད་རེས་ཀྱི་ཆོ་འཕྲུལ་སྟོནམ་ཆོ་འཕྲུལ་སྟོནམ་ཟེར་ས་ཅི་རུང་ཨ་ནི་ཤེས་དགོ། ང་བཅས་ཀྱི་སྟོན་པ་ཐུགས་རྗེ་ཅན་འདི་རོགས་སྨད་པ་རྐྱབ་མི་ཅིག་དང་རོགས་ལུ་གྲོགས་འབད་མི་ཅིག་ལྟས་ངན་འབད་མི་ཅིག་ཨིན་ན་མེན་ན། ང་བཅས་ར་ཚུ་གིས་ཧ་གོ་ཡི་ག་ལས་ཏེ་དེ་ལས་དད་པ་ཐེབས་ར་སྐྱེ་འོང་། ད་ཨ་ནི་ག་ར་མཁྱེན་དགོ་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང། བྱས་དང་བྱེད་འགྱུར་དེ་བཞིན་བྱེད་པ། བཟང་པོ་ཇི་བཞིན་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག།